དཔལ་ལྡན་འཇིག་རྟེན་དབང་ཕྱུག་ཐམས་ཅད་ཀྱི། ཅོད་པན་སྤྱི་བོར་གྱུར་པ་ཆོས་ཀྱི་རྗེ། མཐའ་ཡས་འགྲོ་ལ་ཕན་བདེ་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་གུས་ཕྱག་འཚལ། ཟེར་ད་ནཱ་ལས་མར་ད་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཀུན་མཁྱེན་རྫོགས་པའི་སངས་རྒྱས་མི་ཕམ་པདྨ་དཀར་པོའི་ཞབས་ཀྱིས་མཛད་པའི་ད་ཆོས་འབྱུང་འདི་བཤད་པའི་ནང་གསེས་ལུ་ད་སྤྱིར་བཏང་ཀུན་མཁྱེན་རིན་པོ་ཆེ་ཁོ་རའི་གི་ཏེ་ཆོས་འབྱུང་འདི་མར་གསུངས་པའི་སྐབས་ལུ་ཏེ་ལེའུ་སྦེ་ཏེ་དེ་སྦེ་གསུངས་གསུངསམ་ག་ནི་མེད། མ་པ་ཁྱོད་ར་དཔེ་ཆ་གི་ཚིག་གི་འཕྲོ་ལས་ཧ་གོ་དོ་འོང་། དེ་ནང་ལུ་ལེའུ་གི་ལོ་རྒྱུས་ག་ནི་མེད་ལགས། ཨིན་རུང་ལོག་ཤུལ་ཤུལ་ཡར་ཏེ་བོད་ལྗོངས་དཔེ་རྙིང་དཔེ་སྐྲུན་ཁང་ཟེར་གངས་ཅན་རིག་མཛོད་ཟེར་མི་ནང་ལས་ཏེ་པར་སྐྲུན་འབད་བའི་སྐབས་ལུ་ད་ཁོང་གིས་ཨ་ཙི་ཙི་ཡར་དང་མར་ཏེ་ཚིག་ཧུང་བདེ་བ་དང་དེ་ལས་རྗེས་འཇུག་འདི་ཚུ་གིས་གོ་སླ་བའི་གི་དོན་དག་སྦེ་བཟོ་བཟོཝ་འོང་ནི་མས། ཏེ་ལེའུ་སྦེ་བཟོཝ་ད་ལུ་ལེའུ་བདུན་འདུག་ལགས། ད་ཨ་ནི་ལེའུ་བདུན་ཡོད་པའི་ནང་ལས་ད་ལེའུ་ཐ་མ་འདི་ད་ལེའུ་ཐ་མ་འདི་གི་ནང་གསེས་ལུ་ད་ཨ་ནཱ་ལས་མར་ཏེ་ང་བཅས་ར་ལེའུ་ཐ་མ་འདི་ནང་ལུ་ཁོང་གིས་ཏེ་ག་ཅི་ར་བཤད་དེ་ཡོད་ཟེར་བ་ཅིན་ད་ང་བཅས་ར་ལེའུ་ཐ་མ་ཏེ་ད་ལེའུ་བདུན་པ་ཟེར་མི་འདི་ཏེ་ད་སྤྱིར་བཏང་གི་ལེའུ་ལྔ་པ་ནང་ལུ་ཏེ་དེ་ལས་བོད་ཀྱི་བཀའ་དཔེ་ཆ་ད་ཨ་ནི་བོད་ཀྱི་བཀའ་ནང་ལས་བསྟན་པ་སྔ་དར་ཕྱི་དར་མར་ཕྱེ་སྟེ་འོངམ་ད་ལུ་ད་ཨ་ནཱ་ལས་མར་ཏེ་ང་བཅས་ཀྱི་འདི་ཏེ་ད་ལེའུ་བདུན་པ་ནང་ལུ་སྦེ་མར་མཇུག་མཇུག་གི་འདི་ལེའུ་བདུན་པ་ཨིན་མས་ལགས། ཏེ་ལེའུ་བདུན་པ་སྦེ་ད་ལེའུ་བདུན་པ་ནང་བཤད་པའི་གི་སྐབས་ལས་ད་ད་རེས་ཀྱི་སྐབས་སུ་བབ་པ་འདི་ཏེ་མཇུག་མཇུག་ཨིན། འབྲུག་པ་བཀའ་བརྒྱུད་ཀྱི་སྐོར་ཟེར་མི་འདི་ད་ཨ་ནཱ་ལས་ང་བཅས་ར་འབྲུག་པ་བཀའ་བརྒྱུད་ཀྱི་ལོ་རྒྱུས་འདི་ཚུ་བཤད་དེ་གི་སྦེ་ཏེ་མར་འབྲུག་པ་བཀའ་བརྒྱུད་འདི་ང་བཅས་ར་ཐུན་མོང་མ་ཡིན་པའི་གི་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གི་ལུགས་ལས་ཏེ་ད་གླིང་རས་ལས་སྦེ་ཏེ་གླིང་རས་བཀའ་བརྒྱུད་ཟེར་མེན་པ་ཅིན་ད་ཏེ་འབྲུག་པ་བཀའ་བརྒྱུད་ཀྱི་སྐོར་འདི་ཏེ་གྲུབ་ཐོབ་གླིང་ཆེན་རས་པ་ལས་བཙུགས་ཏེ་གི་སྦེ་ཏེ་དེ་སྦེ་ཡོད་ཟེར་ཞུ་ནི། ད་དེ་ལས་སྤྱིར་བཏང་གི་ཏེ་བོད་ཀྱི་ཐ་སྙད་ཡོངས་གྲགས་ཀྱི་དབང་དུ་བཏང་བ་ཅིན་གླིང་རས་བཀའ་བརྒྱུད་ཟེར་མི་ཅིག་བཀའ་བརྒྱུད་ཆུང་བ་བརྒྱད་ཀྱི་གྲས་ལུ་ཏེ་གླིང་རས་བཀའ་བརྒྱུད་ཟེར་བཞག། ད་དཔའ་བོ་གཙུག་ལག་ཕྲེང་བ་ལ་སོགས་པ་གིས་ད་ཨ་ནི་གླིང་རས་བཀའ་བརྒྱུད་ཀྱི་ཏེ་ཡན་ལག་བཟུམ་ཅིག་སྦེ་ཏེ་ང་བཅས་ར་འབྲུག་པ་བཀའ་བརྒྱུད་འདི་དེ་སྦེ་བཤད་འོང་མི་ཅིག་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ད་རང་ལུགས་ཀྱི་དབང་དུ་བཏང་བ་ཅིན་ད་རང་ལུགས་ཀུན་མཁྱེན་རིན་པོ་ཆེ་གི་ཏེ་ད་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཀྱི་ལུགས་ལྟར་དུ་སྦེ་འབདཝ་ད་ལུ་དེ་ལས་གླིང་རས་བཀའ་བརྒྱུད་ཟེར་དམིགས་བསལ་སྦེ་མེན་པར་ཞིནམ་ད་ཏེ་དེ་ནང་ལུ་ཏེ་འབྲུག་པ་བཀའ་བརྒྱུད་ཀྱི་སྐོར་ཟེར་བ་ལས་གླིང་རས་ལས་མར་འགོ་བཙུགས་ཏེ་འོང་ནི་ཅིག། དེ་ལས་བཀའ་བརྒྱུད་ཆེ་བ་བཞི་ཆུང་བ་བརྒྱད་ཟེར་བའི་ཐ་སྙད་འདི་ཏེ་ཀུན་མཁྱེན་གྱིས་མ་པ་ལས་མི་བཞེད་ཟེར་ཞུ་ནི་ལགས། ད་ཏེ་རང་ལུགས་འབྲུག་པ་བཀའ་བརྒྱུད་པའི་གི་ལུགས་ལྟར་དུ་སྦེ་བཤད་པ་ཅིན་ད་ཨ་ནི་སྦེ་ཨིན། ད་ཨ་ནི་འདི་ཚུ་ཏེ་ང་བཅས་ར་གི་ཁྱད་པར་ཟེར་ཕྱེ་ཐངས་འདི་ཚུ་ཧ་གོ་དགོཔ་ཁག་ཆེ་ཟེར་ཨིན་མས་ལགས། ད་མ་པ་མ་མཁྱེན་མི་འདི་ག་ཡང་མི་འོང་ལགས། ཏེ་ཨིན་རུང་ཏེ་ད་ལྕགས་ལས་ཞུན་དང་ཞུན་ལས་ཐར་ཟེར་སླབ་དོ་བཟུམ་སྦེ་སྨོ། ཏེ་ག་ཕྱི་རྣམ་ཅོ་གུ་གོ་བ་ཅིན་ད་རུང་དེ་གིས་ཕན་མས་པ་ལགས། ཏེ་རང་རང་སོ་སོ་དཔེ་ཆ་ལྷག་ནི་གི་དུས་ཚོད་མེད། ཏེ་དང་པ་ལུ་ལྷག་ནི་གི་དུས་ཚོད་མེད། གཉིས་པ་ལུ་ལྷག་རུང་མ་གོ་འབད་བ་ཅིན་དེ་ལས་ཏེ་ནད་ཚ་སུ་ཅིག་ལུ་ཨིན་མས་པ་ཨིན་མས། ད་ལ་ལུ་ཅིག་གིས་སླབ་མས་པ། ད་ང་བཅས་དཔེ་ཆ་ལྷག་ནི་གི་དུས་ཚོད་མི་ཐོབ་པས་ཟེར་ཨིན་མས། ཏེ་དཔེ་ཆ་ལྷགཔ་ཙམ་ཅིག་གིས་མི་བཏུབ་པས། ཏེ་ལྷག་ནི་འདི་ཏེ་ད་ང་བཅས་ར་ཆོས་ལྷག་མི་འདི་ཚུ་གིས་བཀའ་འགྱུར་བསྟན་འགྱུར་ལྟ་བུ་ན་བུ་ལྷགཔ་ལྷགཔ་ས་མེན་སྨོ་ཤིག། ཏེ་དེ་གོ་བ་འདི་མ་གོ་ཞིནམ་ལས་ཁུངས་མིན་ནུག་པ། ཏེ་ལྷག་རུང་ཏེ་ལྷག་པ་དང་བཅས་པ་ལུ་ཏེ་སྒོག་གི་ཅི་རམ་ཟ་བ་ཟ་ལུགས་ལྷམ་པ་18་ཟེར་མི་འདི་ཨིན་མས། ཏེ་ལྷགཔ་ཙམ་ཅིག་གིས་མི་བཏུབ་པས་ལགས། ཏེ་ལྷག་ཞིནམ་ལས་ལྷག་པའི་གི་སྐབས་ཀྱི་གོ་བ་འདི་གོ་ཚུགསཔ་སྦེ་དགོ་པས། ཏེ་ཨ་ནི་སྦེ་མས། ཏེ་གཅིག་འདི་ང་བཅས་ར་འབྲུག་པའི་གི་ལུགས་སྲོལ་ཟེར་བའི་འདྲ། ད་ཡི་གུ་ཨ་ནི་ཡིག་ཆ་ལྷག་ནི་ལུ་གནམ་མེད་ས་མེད་ཀྱི་གོམས་གཤིས་མིན་ནུག་པ། གོམས་གཤིས་མིན་ནུག། དུས་ཚོད་མིན་ནུག། ད་ཡིག་ཆ་འདི་ལྷག་པ་ཅིན་དེ་ལས་ཡོན་ཏན་ཅིག་ཐོབ་ནི་མ་གཏོགས་ཅིག་ཏེ་གཞན་མིན་ནུག་པ་ཏེ་སྨོ། ཡིག་ཆ་གཅིག་ལྷག་པ་ཅིན་དེ་དང་འཁྲིལ་འཁྲིལ་བའི་གི་ཡོན་ཏན་ཅིག། ད་ང་བཅས་ལོ་རྒྱུས་འབད་རུང་འདྲ། རྣམ་ཐར་འབད་རུང་འདྲ། དཔེ་ཆ་གཞན་ག་ཅི་ར་འབད་རུང་འདྲ། དཔེ་ཆ་ཚར་གཅིག་ལྷག་པ་ཅིན་ཧེ་མ་དང་མ་འདྲ་བའི་གི་གོ་བ་གསརཔ་ཅིག། ཧེ་མ་མ་གོ་མི་ཅིག་གོ་ནི་ཅིག། ད་ཁོ་དཔེ་ཆ་གི་གོ་བ་གི་ཏེ་དཔེ་ཆ་གི་འགྲོ་སྟངས་ཨིན་མས་པ། རྫ་དཔལ་སྤྲུལ་རིན་པོ་ཆེ་གིས་གསུངས་དོ་བཟུམ་སྦེ་དེབ་འདི་གཏེར་ལ་མ་བཞག་རུམ་དུ་ཆོངས། ནམ་ཁོང་རུམ་ནས་ཕྱུང་སྟེ་ཡང་ཡང་ཀློག། ཕྱུང་སྟེ་ཡང་ཡང་ཀློག། དེ་ལས་བློ་མཐུན་སེམས་ལ་བཞག་སྟེ་ལག་ལེན་འཐབ། དེ་ལས་ཡ་རབས་བདེ་སྐྱིད་ཆེ་གི་བྱུང་ཟེར། གཏམ་དཔེ་མི་ཚེ་གི་ཟློས་གར་ནང་ལུ་ཨ་ནི་སྦེ་གསུངས་ཏེ་ཡོད་པ། ཨ་ནི་ཟེར་མི་ལགས། ལ་ལུ་ཅིག་ཏེ་ཁྱིམ་ནང་ལུ་དཔེ་མཛོད་བཟུམ་སྦེ་འདུག་མས་པ། དཔེ་ཆ་པ། ཏེ་ཡིག་ཆ་འདྲཝ་མ་འདྲཝ་ས་དགེ་བཀའ་རྙིང་རིས་སུ་མ་ཆད་པ་གི་སྨོ། ཏེ་ཡར་ལས་ཕར་ཏེ་གོང་བསྒྲིགས། དེ་ལས་པུ་ཏྲ་འདི་ཚུ་ཡང་མ་བཏུབ་སྦེ་རྐྱབ། དེ་ལས་ཏེ་འདི་རྒྱན་ཆ་ཨིན་མས་པ་ཏེ། ལྷག་ནི་ལས་ཨིན་ན་ཟེར་བ་ཅིན་ཏེ་ཤོག་ལེ་ཅིག་ར་མ་ལྷག་མི། ད་ཨ་ནི་སྦེ་འདུག་ལགས། ད་ལ་ལུ་ཅིག་ཀི་ཏབ་ཕུད་རྡོག་གཅིག་གཅིག་གིས་མི་རུང་ཡང་དེ་རུང་ལོ་གཅིག་ར་ལྷག། ཏེ་དེ་ལས་ཏེ་ཐོན་མི་གི་གོ་བ་ཅིག་ལེན་ནི་ཅིག། ལྷག་པར་དུ་ཏེ་ང་བཅས་ར་ལུ་ང་ལྟ་བ་ཅིན་འབྲུག་རྒྱལ་ཁབ་འདི་ནང་ལུ་དཔེ་ཆ་ཨ་ནི་སྦེ་ལྷག་ནི་གི་གོམས་གཤིས་འདི་གནམ་མེད་ས་མེད་མེདཔ་བཟུམ་ཅིག། ད་ཨ་ནི་སྦེ་ཚོརཝ་ཨིན་པས་ལགས། ད་ཨ་ནི་དཔེ་ཆ་ལྷག་ནི་གི་གོམས་གཤིས་འདི་བཟོ་དགོ་པས། ཏེ་དཔེ་ཆ་འདི་ག་ཅི་ལྷག་པ་ཅིན་ཨ་ནེམ་ཅིག་མི་འདི་གི་རྒྱུད་ལུ་ཡོན་ཏན་ཐོབ་མས་པ་ལགས། ད་ང་ར་བཟུམ་ཅིག་འབད་དེ་འབད་ས་ཅིག་རུང་གནམ་མེད་ས་མེད་དཔེ་ཆ་ལྷག་ཚུགས་མི་ཅིག་མེན། དེ་འབདཝ་ད་ལུ་དཔེ་ཆ་གི་རིགས་འདི་ཏེ་ད་ག་དེ་སྦེ་ར་འབད་མ་ཚུགས་རུང་ཚར་གཅིག་འདི་ཨིན་ཅི་མིན་ཅི་རྩ་འགེངས་ཏེ་ལྷག་པས་ཟེར་ཞུ་ནི། ཏེ་ཚར་གཅིག་ལྷག་གཉིས་ལྷག་པའི་སྒང་ལས་ཏེ་དེ་རིགས་ཀྱི་གོམས་གཤིས་ཅིག་ཚུད་ནི་འདུག་ལགས། ད་མི་ང་བཟུམ་ཅིག་འབད་བ་ཅིན་གནམ་མེད་ས་མེད་ལེ་ལོ་ཅན་ཅིག་ཨིན། ཏེ་ལེ་ལོ་ཅན་ཅིག་འབད་རུང་ལེ་ལོ་འདི་ཨ་ཙི་ཙི་བཏུལ་ཏེ་གི་སྦེ་ད་དེ་སྦེ་སྡོད་པ་མི་བཏུབ་སྨ་རེ་ཟེར། ད་དཔེ་ཆ་འདི་ཚུ་ཏེ་ལྷག། ད་ཨ་ནི་སྦེ་འབདཝ་ད་ལུ་ད་དེ་དང་མཐུན་མཐུན་མི་གི་ཏེ་ད་གོ་བ་ཅིག། དེ་དང་མཐུན་མཐུན་མི་གི་ད་ང་བཅས་ར་ལོ་རྒྱུས་འབད་རུང་ཏེ་གཅིག་ནང་ལས་མ་ཐོནམ་གཅིག་ནང་ལས་ཐོན་ཨིན་མས། ཏེ་ང་བཅས་ར་དཔེ་ཆ་གི་ལུགས་སྲོལ་ཨིན་མས། གཅིག་ནང་ལུ་མེད་མི་འདི་གཅིག་ནང་ཡོད། གཅིག་ནང་ལུ་ཁ་གསལ་མེད་མི་འདི་གཅིག་ནང་ཁ་གསལ་སྦེ་བཀོད། ད་ཨ་ནི་སྦེ་བཞག་སྟེ་གི་སྦེ་འདུག། ཏེ་དེ་ཚུ་གནམ་མེད་ས་མེད་ཁག་ཆེ་ཟེར་ང་བཅས་ར་ད་རེས་ནངས་པ་ཏེ་ཕྱག་དཔེ་གི་ཕྱག་ལཱ་གནང་བཞུགས་མི་འདི་ཚུ་ཏེ་དཔེ་ཆ་གནམ་མེད་ས་མེད་ཀྱི་ཕྱོགས་སྒྲིག་བཀལ་ཤེལ་གྱི་སྒྲོམ་ནང་ཕར་ཏེ་བཙུགས་འདྲོག་སི་སི་སྦེ་བཞག་པ་གིས་ཏེ་དཔེ་ཆ་གིས་ཚུར་བལྟ་འོང་མ་བཏུབ། རང་གིས་ཕར་བལྟ་མ་ལྷག་པ་ཅིན་དེ་ལས་ང་བཅས་ར་ཡི་དྭགས་འདི་རྒྱ་མཚོ་གི་མཐའ་མ་ལུ་ཁ་སྐོམ་སྟེ་ཤི་ཡི་ཟེར་མས་པ་ལགས། ད་ཁྱིམ་ནང་བལྟ་བ་ཅིན་ཡོདཔ་ཅིག་རྒྱལ་ཡོངས་དཔེ་མཛོད་ནང་ཙོག་ཙོག་བཟུམ་སྦེ། ཏེ་སླབ་ཟེར་བ་ཅིན་ག་ནི་སྐོར་ལས་མ་ཤེས་ཨིན་མས། ད་ཨ་ནི་འབད་མི་འདི་ག་ཅི་སྨོ། རང་སོ་སོ་གི་བརྩོན་འགྲུས་ལུ་རག་ལས་པས། ད་ད་རེས་སྐབས་སུ་བབ་པ་ཏེ་ནཱ་ལས་ཕར་ད་ལོ་རྒྱུས་འདི་གཅིག་སླབ་ད་གཉིས་ཐོན་ཏེ་སྡོད་མི་འདི་ཁག་ཆེ་ལོ་རྒྱུས་མེན་ན་དྲན་སྐུལ་སྦེ་བསྟན་ཏེ་ཞུ་ཡི་སྨ་རེ་ལགས། ཏེ་གཞན་འདི་ཏེ་ང་གིས་ཏེ་སླབ་དགོཔ་ཅིག་མིན་ནུག་སྨོ། ཏེ་ཨིན་རུང་ཡང་ཏེ་རང་གི་སེམས་ཁར་ཡོད་མི་འདི་ད་ག་ལུ་ཕན་མེན་ན་འདི་གིས་སྦེ་ལགས། ཏེ་ཞུ་བཞགཔ་མ་གཏོགས་ཅིག་པོ་ཏེ་ད་རུང་ཨའུ་ད་ཁོ་གནམ་མེད་ས་མེད་ཀྱི་དཔེ་ཆ་ལྷག་མི་ཅིག་ཨིན་མི་གི་ཁུངས་མེད་ཟེར། ང་ར་བཟུམ་ཅིག་འབད་བ་ཅིན་མི་ལེ་ལོ་ཅན་གྱི་གང་ཟག་ཅིག་ཨིན་ལགས། ད་ང་རའི་གི་ཆ་རོགས་ཚུ་གིས་འདི་ཤེས། ང་ལུ་བརྩོན་འགྲུས་ག་དེམ་ཅིག་ཡོདཔ་ཨིན་ན། ད་མི་འདི་ག་དེམ་ཅིག་ཆོ་འཕྲུལ་ཡོད་ག། ཏེ་ག་གིས་ཤེས་དང་ཤེས་བཞིན་པ་ཨིན་རུང་ཡང་དེ་ལས་ཏེ་ད་ང་བཅས་བཟུམ་ཅིག་གིས་ཏེ་ད་ལེ་ལོ་ཅན་ཅིག་གིས་ཏེ་ཨ་ཙི་ཙི་དཔེ་ཆ་རེ་ལྷག་བལྟཝ་ད་ལུ་ཏེ་ཨ་ནི་བཟུམ་གྱི་ཏེ་རང་ལུ་ཨ་ཙི་ཙི་ཡོན་ཏན་གསརཔ་ཐོབ་པས་ཟེར་མི་འདི་གི་གཞི་རྩ་སྦེ། ཝ་ཏེ་ཁོ་བཟུམ་མའི་གི་མི་ལེ་ལོ་ཅན་ཨ་ནེམ་ཅིག་གིས་ཏེ་དཔེ་ཆ་ལྷག་སྟེ་གོ་བ་ལེན་ག་ཅི་ལོ་ར་ཁོ་ར་དང་བསྟུན་བསྟུན་མི་གི་ཏེ་ཡོན་ཏན་ཐོབ་པ་ཅིན་ཝ་ང་བཅས་འདི་ཏེ་ཁོ་བ་འདི་དྲག་ཟེར་ཨིན་མས། བརྩོན་འགྲུས་འབད་རུང་ཁོ་བ་དྲག། ཤེས་རབ་འབད་རུང་ཁོ་བ་ཆེ། ལོ་འབད་རུང་ཁོ་བ་གཞོན། ཏེ་ཁོ་བ་དྲགཔ་ཅིག་འདི་ང་བཅས་ཀྱིས་འབད་ཚུགས་ནི་མས་ཟེར་མི་གི་ཏེ་ད་ང་བཅས་ར་སྤྲོ་བ་བསྐྱེད་ནི་གི་ཆེད་དུ་ཨིན་ཟེར་ཞུ་ནི་ལགས། ད་ཁ་ཙ་གི་འཕྲོ་མཐུད་ད་ལྟོ་སྦེ་མར་ཞུ་ད་ཁ་ཙ་ད་ང་བཅས་སེང་གེ་མཚན་དགུ་ཡི་གི་ནང་ལས་ད་སེང་གེ་ཏེ་དང་པ་དབོན་རས་དར་མ་སེང་གེ་གི་ལོ་རྒྱུས་འདི་མར་བཤད་སྦེ་འོང་མི་གི་སྐབས་འདི་ལུ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འབྲུག་པ་བཀའ་བརྒྱུད་ཀྱི་བསྟན་པ་ཐོག་མར་ད་བཙུགས་ཏེ་གི་སྦེ་བཀའ་དྲིན་ཆེན་པོ་མཛད་མི་ད་ལོག་ཤུལ་ཤུལ་དེ་ལས་ང་བཅས་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཏེ་ད་ནཱ་ལུ་བྱོན་ཏེ་གི་སྦེ་ཏེ་ད་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་པའི་སྐབས་ལུ་ཡང་ཏེ་དེ་ནང་ལུ་རྒྱབ་སྐྱོར་འབད་མི་འབྲུག་པ་བཀའ་བརྒྱུད་པ་ཟེར་མི་གི་མི་ཅིག། འབྲུག་པ་བཀའ་བརྒྱུད་པ་ཟེར་མི་གི་བསྟན་པའི་གི་སྦྱིན་བདག་ཅིག་ཡོད་མི་འདི་ག་ཡི་བཟོ་བཟོཝ་སྨོ། ཏེ་ཕ་ཇོ་འབྲུག་སྒོམ་ཞིག་པོ་བྱོན་ཏེ་གི་བཟོ་བཞགཔ་ཨིན་མས་པ་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ལོ་རྒྱུས་ཤེས་དགོཔ་ཁག་ཆེ། ཏེ་མ་པ་ཁོ་རའི་གི་རྣམ་ཐར་རྒྱས་པ་འདི་ཏེ་འདུག། ཨིན་རུང་ཏེ་སྙིང་དོན་འདི་ཚུ་ཚུར་མདོར་བསྡུ་སྟེ་གི་སྦེ་ད་ནཱ་ང་བཅས་ར་བཀའ་བརྒྱུད་གྲུབ་ཐོབ་རྒྱ་མཚོ་གི་རྣམ་པར་ཐར་པ་ནང་ལུ་ཡང་བཙུགས་བཞག་ནུག། ད་དེ་ཅིག་ཁ་ཙ་གི་ཚིག་གི་འཕྲོ་ག་དེ་སྦེ་ཡོད་ཟེར་བ་ཅིན་དབོན་རས་ཀྱི་རྣམ་ཐར་བཤད་པའི་གི་སྐབས་འདི་ལུ་དེ་ལས་ག་དེ་སྦེ་གསུངས་ཡི་ཟེར་བ་ཅིན་ཀུན་མཁྱེན་རིན་པོ་ཆེ་གིས་དེ་ལས་ཏེ་ག་ཅི་ལོ། ཆོས་རྗེའི་སློབ་མ་ཕྱི་ཚར་རྣམས་ཀྱིས་གདམས་ངག་རྫོགས་པར་མཛད། ཉིད་ཀྱི་སློབ་མ་འགྲོ་མགོན་ཞིག་པོས་ཟེར་ད་འབྲུག་སྒོམ་ཞིག་པོ་ཟེར་མི་འདི་ད་ཡི་གུ་འཛོལ་འཛོལ་འོང་ནི་མས། ད་ཁོང་གིས་འབྲུག་སྒོམ་ཟེར་མི་འདི་ཨའུ་བ་ར་བཏགས་སྒྲ་འདི་ཨའུ་བ་ར་བཏགས་ཨའུ་ག་ར་བཏགས་སྒྲ་སྦེ་བྲིས་ནུག། ད་དེ་ཏེ་ཨ་ཙི་རེ་ཡིག་ནོར་ཏེ་ཆུང་ཀུ་རེ་ཏེ་ང་བཅས་ར་ཡི་གུ་ག་དེ་སྦེ་ཤེས་པས་སྨོ། ད་ཡི་གུ་ཆུང་ཀུ་ཅིག་བྲིས་རུང་ཏེ་ད་ནི་ཊེབ་རྐྱབ་པའི་སྒང་ལས་ཏེ་ད་ག་དེ་སྦེ་འཛོལཝ་མས་པ་ལགས། ད་གང་ལྟར་ཡང་ཕ་ཇོ་འབྲུག་སྒོམ་ཞིག་པོ་ཟེར་མི་འདི་ཏེ་ཡོངས་གྲགས་ཨིན། ཏེ་ཀུན་མཁྱེན་རིན་པོ་ཆེ་གིས་དེ་ནང་ལུ་ཏེ་ཟུར་ཙམ་ཅིག་གིས་མ་གསུངས་མས་སྨོ། ཉིད་ཀྱི་སློབ་མ་ཟེར་དབོན་རས་དར་མ་སེང་གེ་གི་སློབ་མ་ཏེ་ད་འབྲུག་སྒོམ་ཞིག་པོ་གིས་ལྷོ་ཁ་བཞི་དབང་དུ་བསྡུས་ཟེར་མས་པ། ད་ཨ་ནི་ལུ་ཚུར་འཕྲོས་ཏེ་འགྱོ་ནི་ཨིན་ལགས། མ་པ་དབོན་རས་ཀྱི་འདི་ཁ་ཙ་ལས་མར་མཇུག་བསྡུ་ཚར་ཡི། ཏེ་ཁ་ཙ་ལས་ང་སླབ་ཅི་པ་སྨོ། ད་འབྲུག་སྒོམ་ཞིག་པོ་གི་འདི་ལོགས་སོ་སོ་སྦེ་ཏེ་འབད་དགོ་པས། ད་ཨ་ནི་སྦེ་འབདཝ་ད་ལུ་ཕ་ཇོ་འབྲུག་སྒོམ་ཞིག་པོ་ཟེར་མི་འདི་ཁོ་རའི་གི་མཚན་ངོ་མ་འདི་ཏེ་ད་ལོ་འབྲུག་སྒོམ་ཞིག་པོ་ཟེར་མི་འདི་ལོ་དབོན་རས་དར་མ་སེང་གེ་གི་སྐབས་ལས་རྟོགས་པ་ཡར་རྒྱུགས་ཕུལ། རྟོགས་པ་མངོན་དུ་གྱུར། བླམ་ཐུགས་མཉེས་ཏེ་གི་སྦེ་ཏེ་ད་རེས་ལས་ཁྱོད་ཀྱི་མིང་ལུ་ཕ་ཇོ་འབྲུག་སྒོམ་ཞིག་པོ་ཨིན་སྨ་རེ་ཟེར་བཏགས་གནང་གནངམ་ཨིན་པ་ལགས། ད་ཨ་ནི་འབདཝ་ད་ལུ་ད་ཁོང་ར་བཟུམ་ཅིག་འབད་བ་ཅིན་འཁྲུངས་ནི་འདི་དུས་རབས་12པ་རྫོགསཔ་ད་འཁྲུངས་འཁྲུངསམ་ཨིན་པས་ལགས། ད་ཕ་ཇོ་འབྲུག་སྒོམ་ཞིག་པོ་འདི་ཁོ་ར་འཁྲུངས་ཡུལ་འདི་མར་ཏེ་སྨད་མདོ་ཁམས་ཀྱི་ཁ་ཐུག་ལུ་མདོ་ཁམས་བཀྲ་ཤིས་སྒང་ཟེར་མི་འདི་གི་ཏེ་དེ་ནང་ལུ་ཡང་རྩེ་འབབ་ཆུ་ཟེར་ཁོ་རའི་གི་འཁྲུངས་ཡུལ་ངོ་མ་འདི་ད་ཨ་ནཱ་ཨིན་ཟེར། མདོ་ཁམས་བཀྲ་ཤིས་སྒང་གི་དེ་ལས་ཡང་རྩེ་འབབ་ཆུ་ཟེར་མི་ནང་ལུ་ ཏེ་ཁོ་རུས་འདི་རྒྱ་ཨིན་ཟེར་མས་ལགས། ད་ཅི་ཁོ་རའི་གི་ཡབ་འདི་འབད་བ་ཅིན་ཏེ་ཚོང་དཔོན་ཟླ་བཟང་ཟེར། ཡུམ་འདི་འབད་བ་ཅིན་ཨ་ཅེ་དཔལ་མོ་ཟེར། ད་ཨ་ནི་གཉིས་ཀྱི་སྲས་ལུ་དེ་ལས་རབ་བྱུང་འབད་བ་ཅིན་རབ་བྱུང་གསུམ་པ་ཨིན་པས། གནམ་ལོ་འབད་བ་ཅིན་ཤིང་འབྲུག་ཨིན་པས། སྤྱི་ལོ་འབད་བ་ཅིན་དེ་ལས་1184། ད་ང་འབད་བ་ཅིན་དུས་རབས་12པ་རྫོགས་རནམ་ཅིག་ཁར་འཁྲུངས་འཁྲུངསམ་ཨིན་པས་ཟེར། དུས་རབས་12པ་རྫོགསཔ་ད་ཟེར་དོ་མས། ད་ཧ་ལམ་དུས་རབས་12པའི་གི་སྨད། 1184ཟེརཝ་ད་ཧ་ལམ་ཏེ་1190 དེ་ལས་ཏེ་1300ཟེར་འགྱོ་དགོ་པས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དུས་རབས་12པའི་གི་སྨད་ལུ་ཏེ་དེ་སྦེ་འཁྲུངས་གནང་། ད་འཁྲུངས་མི་གི་སྐབས་ལུ་ད་ངོ་མཚར་བའི་རྟགས་འདི་ཚུ་འཁྲུངས་ཟེར་མི་འདི་བླམ་ཡོངས་གྲགས་ལུ་དེ་སྦེ་ར་ཐོན་འོང་ལགས། ད་འཁྲུངས་མི་སྐབས་ལུ་ངོ་མཚར་བའི་རྟགས་ཨ་ནི་སྦེ་བྱུང་ཡི་ལོ་ཟེར། ད་འདི་ཚུ་སྤྱིར་བཏང་སྦེ་བཞག། ཏེ་ད་ཕ་ཡུལ་ལུ་བཞུགས་པའི་གི་སྐབས་ལུ་ཁོ་རའི་གི་འཁྲུངས་སའི་གི་ཕ་ཡུལ་ལུ་བཞུགས་པའི་སྐབས་ཀྱི་མཚན་འདི་འབད་བ་ཅིན་དོན་གྲུབ་རྒྱལ་མཚན་ཟེར་ཏེ་དེ་སྦེ་ཨིན་ཟེར་མས་པ། ཏེ་དགུང་ལོ་3ལས་ར་ཏེ་ཆོས་ཀྱི་བག་ཆགས་སད་དེ་གི་སྦེ་ད་ཨ་ནི་སྦེ་མཛད་མི་ཅིག། ཏེ་ཨིན་རུང་དེ་ལས་ཏེ་གནམ་མེད་ས་མེད་ཀྱི་ད་སྤྱོད་པ་ང་བཅས་འབད་བ་ཅིན་ད་ཨ་ལུ་ས་ཁྲ་ག་མེད་གུ་མེད་ག་གིས་སླབ་རུང་ཉན་མ་བཏུབ་མི་ད་ཨ་ནེམ་ཅིག་སྦེ་ཡོད་ཟེར་མས། ཏེ་དགུང་ལོ་7ལུ་ཏེ་སྔགས་རྙིང་མ་གི་སློབ་དཔོན་ཅིག་ད་དེ་གི་སློབ་དཔོན་དེ་གི་མཚན་མིན་ནུག་ལགས། ཏེ་ས་ལུ་བསྐྱལ་ཏེ་གི་སྦེ་ཏེ་ང་བཅས་ར་མར་ལས་ཡར་ཏེ་ཀ་ཁུ་རྩིས་དུ་སྦྱོར་ཀློག་འདི་ཚུ་ལྷབ། ཏེ་དེ་ཚུ་ལྷབ་པའི་སྐབས་ལུ་ཡང་གནམ་མེད་ས་མེད་དཀའ་ཚེགས་མེད་པར་ཏེ་བརྡ་དེ་མ་ཙམ་གྱིས་མཁྱེན་མི་འདི་བག་ཆགས་སད་པའི་རྟགས་ཨིན་མས་པ། ཏེ་ལ་ལུ་ཅིག་ཏེ་ང་བཅས་ར་ཀ་ཁུ་ལྟ་བའི་གུ་ལུ་ར་འགྱོ་མ་བཏུབ་པར་ཏེ་ཨ་ནེམ་ཅིག་སྦེ་བཞག་མི་ལེ་ཤ་ཡོད། ཏེ་དང་ཕུ་གི་གཏམ་རྒྱུད་འདུག་སྨོ། ཏེ་མར་འོག་གླིང་ནང་འོག་གླིང་ནང་ལས་དེ་ལས་ཏེ་ཨ་ལུ་ཅིག་ཕར་ཀ་ཁུ་ལྟ་བར་ཏེ་ད་ང་ལྟ་བ་ཅིན་འོག་གླིང་གི་ཆུ་ཚུ་ཁ་ལུ་སྐྱེལ་སྐྱེལ་འོང་ནི་མས། ད་ད་རེས་འབད་བ་ཅིན་ཚུར་རྣམ་སྲས་གླིང་དང་ཆུང་ཆུ་ཁ་ཟེར་སླབ་ཨིན་མས་སྨོ། ད་ཨ་ནཱ་ལུ་ཚུར་སྐྱེལ་སྦེ་འབདཝ་ད་ལུ་དེ་ལས་ཏེ་ཡང་ན་ཡང་བདག་དོན་གྱི་མོ་སྐྱེལ་སྐྱེལ་ནི་མ་ཤེས། ཏེ་ག་དེ་སྦེ་ན་མ་ཤེས། ད་ཨ་ནི་ཏེ་ཀ་ཁུ་འདི་ཏེ་ག་དེ་སྦེ་ར་ད་རུང་ཏེ་ད་དེ་ཁར་སློབ་དཔོན་འདི་ཚུ་འབད་སར་འགྱོ་སྒང་ལས་ཏེ་རྒྱགས་སྐལ་ཕ་མ་གིས་རྒྱགས་སྐལ་བསྐྱལ། ཏེ་ཨ་ལུ་དཔེ་ཆ་ཨ་ནི་སྦེ་ལྷབ་བཅུག་དགོ་པས་ལགས། ད་རེས་ནངས་པ་བཟུམ་མའི་གི་སློབ་གྲྭ་སྟབས་བདེ་ཏོག་ཏོ་མིན་ནུག། ད་ཨ་ནི་ཁོ་ཀ་ཁུ་ལྟ་ཏེ་ཡར་ལས་མར་ཀ་ཁུ་ཀ་ཁ་30དེ་རྫོགསཔ་ཅིག་ཏེ་ཡི་གུ་ལོག་པ་ལྔ་ཟེར་མི་འདི་འོང་དགོ་པས་སྨོ། ཏེ་ད་ཏ་ལོག་ཏྲ་ཐ་ལོག་ཐྲ་ད་ལོག་དྲ་ན་ལོག་ནྲ་ཤ་ལོག་ཁ་ར་ཟེར། ད་ཨ་ནི་ཏེ་ད་ཀ་ཤ་ལོག་བཏགས་པ་ཆ་ཟེར་སླབ་ཨིན་ལ་ལུ་ཅིག་གིས། ཏེ་ལ་ལུ་ཅིག་གིས་ཀ་ཤ་ལོག་བཏགས་པ་ཁ་ར་ཟེར་སླབ་ཨིན་པས། ཏེ་གང་ལྟར་ཡང་ད་ཨ་ནི་གུ་ལས་ཁོ་མར་འགྱོ་ར་མ་བཏུབ་པས། ཏེ་ཡུལ་ཕྱོགས་ལས་གཡུས་ཁ་ལས་ཨའི་གིས་སྐྱེལ་སྐྱེལ་རྒྱགས་སྐལ་རྫོགས། དེ་ལས་ད་ཨ་ནི་ཁོ་རའི་དང་ཕུ་འབད་བ་ཅིན་ཨ་ནི་ཀ་ཁུ་འདི་ཏེ་ཨ་ནི་ཨེན་ཏ་གུ་ལུ་འབད། དེ་ལས་ཏེ་ཤོག་གུ་གི་ཨ་ནི་བྱ་དེ་གུ་བྱ་རྐྱབ་སྦེ་སྦེ་ཏེ་ཀ་ཁུ་འདི་ཨ་ནི་སྦེ་བལྟ་དགོ་པས་ལགས་པ། ཚད་ཤིག་ཤིག་ཤིག་སྦེ་སྦེ། དེ་ལས་ཨ་ནི་ལས་ཏེ་ཁོ་ཨ་ནི་ལས་ཏེ་ཀ་ཤ་ལོག་བཏགས་པ་ཆ་ཟེར་མི་འདི་གུ་ལས་ཏེ་མར་འགྱོ་ར་མ་བཏུབ་པས། དེ་འོག་ལས་མར། ཏེ་དེ་ལས་ཏེ་རྒྱགས་སྐལ་རྫོགས། ཏེ་སློབ་དཔོན་གྱིས་སྒོམ་ཁྲིད་སྦེ་སྦེ་འོང་ནི་མས་པ། ད་ཨ་ནི་ལས་ཁོ་ར་མར་ཆུའི་མཐའ་མར་འགྱོ་སྦེ་སྦེ་སླབ་ཨིན་ཟེར་མས་པ་ཏེ། ཏེ་ད་ཀ་ཤ་ལོག་བཏགས་པ་ཆ་མེད་པ། ཡུམ་ཨ་མའི་རྒྱགས་ཐག་བཅད་ཚར་འདུག་ཟེར། ད་ཨིན་མས། ཏེ་ད་དོབ་ག་ཅི་ལོ་ཀ་ཁུ་ཁྱོད་ར་འགྱོ་སའི་ཆུ་མི་གཞུང་ཟེར། དོབ་ང་ར་འགྱོ་སའི་འོག་གླིང་ནང་ཟེར། ཁོ་ཡར་གཡུས་འདི་ཏེ་མར་འོག་གླིང་ནང་ལས་ཨིན་དོ་མས། ད་ཨ་ནི་ལས་ཀ་ཁུ་འདི་ཆུ་བསྐྱལ་བཞག་སྦེ་སྦེ་ཏེ་ཁོ་ར་ཡར་གཡུས་ཁར་འགྱོ་ཡི་ལོ་རྒྱུས། ད་བདེན་ག་མི་བདེན་ག་མ་ཤེས། ད་ཏེ་སྤྱིར་བཏང་གི་ང་བཅས་ཏེ་ཨ་ལུ་ཅིག་སྦེ་སྡོདཔ་ད་ལུ་དང་ཕུ་རྒས་ཤོས་ཚུ་གིས་ཨ་ནི་བཟུམ་མའི་གཏམ་རྒྱུད་སླབ་ནི་འདུག་པ། ཀ་ཁུ་བལྟ་དོ་ག་ཟེར། ཏེ་བལྟ་དོ་ཟེར། ཨའོ་ཀ་ཤ་ལོག་བཏགས་པ་ཆ་མེད་པ། ཡུམ་ཨ་མའི་རྒྱགས་ཐག་བཅད་མི་འདི་མེན་ནམ་ཟེར་ཨ་ནི་སྦེ་སླབ་ནི་འདུག་པ། ཏེ་ཨ་ནི་སྦེ་མེན་ལགས། ཏེ་གང་ལྟར་ཡང་ཏེ་ད་ཨ་ནི་སྦེ་ཏེ་ཡི་གུ་འདི་ཚུ་བློ་སླབ་པ་ཙམ་ཅིག་གིས་མཁྱེན། བརྡ་བསྟན་པ་ཙམ་ཅིག་གིས་མཁྱེན། ཏེ་དེ་ལས་ཨིན་རུང་སྤྱོད་པ་གནམ་མེད་ས་མེད་གདུག་རྩུབ་ཆེ་དྲགས། སྤྱོད་པ་སྡུག་དྲགས་འབད་ནི་འདི་གིས་དེ་ལས་ཏེ་ཁོ་རའི་སློབ་དཔོན་གྱིས་ཀ་ཁུ་བལྟ་ས་དང་སྦྱོར་ཀློག་རྐྱབ་ས་གི་སློབ་དཔོན་འདི་གི་ར་ཨ་རྒས་ཅིག་ཡོད་པས་ཟེར་མས། ཨ་ནི་དེ་ལས་ཏེ་ཁོ་གིས་ཏེ་ཁ་བསྡམས་བསད་པའི་གི་ལོ་རྒྱུས་ར་ཅིག་བསད། དགུང་ལོ་10ལང་མི་གི་སྐབས་སུ་ལུ་དེ་ལས་ཨ་ནི་ལས་ཁོ་གིས་ཡང་ན་ང་ཏེ་ཆོས་རྣམ་པར་དག་པ་ཅིག་འབད་དེ་གིས་སྦེ་སེམས་ཅན་ལུ་ཕན་པ་ཅིག་འབད་ནི་ཨིན་ཟེར། ཡང་ན་ཏེ་ཁོ་རའི་ཨ་པ་འདི་ཚོང་དཔོན་མས་པ་ཏེ། ཚོང་ཅིག་རྐྱབ་སྟེ་གིས་སྦེ་ཚོང་དཔོན་འབད་དེ་གིས་སྦེ་སེམས་ཅན་ཏེ་མི་དབུལ་པོ་འདི་ཚུ་གི་དཀའ་ངལ་སེལ་ཚུགསཔ་ཅིག་སྤྱང་ཀ་འདི་ཚུ་གི་སྐྱིད་སྡུག་སེལ་ཚུགསཔ་ཅིག་འབད་ནི་ཨིན་ཟེར་ཏེ་སླབ་ད་ལུ་ཏེ་ཁོ་གནམ་མེད་ས་མེད་མི་ཨ་ལུ་བཀྲ་མ་ཤིསཔ་འབད་ནི་འདི་གིས་ཏེ་ཨ་པ་གིས་སླབ་མས། ཏེ་ད་ཁྱོད་ཀྱི་སྤྱོད་པ་འདི་ལུ་བལྟ་བ་ཅིན་འདི་ང་བལྟ་བ་ཅིན་ཁྱོད་ཀྱིས་ཆོས་འབད་སེམས་ཅན་ལུ་ཕན་ཐོགས་ནི་ཟེར་མི་འདི་འགྱོ་རུང་ཟེར། ཏེ་དེ་བ་འདི་ང་བལྟ་བ་ཅིན་སེམས་ཅན་ལུ་ཕན་ནི་ལོ་རྒྱུས་ཕར་བཞག་ད་ཟེར་ཨིན་མས། སེམས་ཅན་སྡུག་མ་བཏང་ཤིག་ཟེར། རོགས་ལུ་བཀྲ་མ་ཤིསཔ་མ་འབད་ཟེར་ཨ་ནི་སྦེ་སླབ་པའི་གི་ཡབ་ཀྱིས་ཨ་ནི་སྦེ་གསུངས་མི་ལོ་རྒྱུས་མས། དེ་ལས་ཁོ་དགུང་ལོ་12བཞེསཔ་ད་ལུ་དེ་ལས་ཏེ་ཁོང་རའི་གི་མར་ཨ་ནི་ཐར་པ་གླིང་ཟེར་མི་ཅིག་ཡོདཔ་མས་ལགས། ད་མདོ་ཁམས་ར་ཨིན་མས། ད་ཨ་ནཱ་ལུ་འགྱོ་སྟེ་གིས་སྦེ་ཏེ་བླ་མ་ཐར་པ་གླིང་པ་ཟེར་མི་འདི་གི་ཞབས་ས་ལུ་ཏེ་དེ་ལས་ཏེ་སྐྲ་བཅད་དགེ་བསྙེན་གྱི་སྡོམ་པ་ཞུ་བའི་སྐབས་ལུ་མཚན་ཏེ་ཁོ་གི་མིང་ལུ་མིང་ཐར་པ་རྒྱལ་མཚན་ཟེར་དེ་སྦེ་བཏགས་གནང་ཡི་ཟེར་ཨིན་མས། བླ་མ་འདི་ཐར་པ་གླིང་པའི་གི་ཞབས་ས་ལས་ཏེ་དགེ་བསྙེན་སྡོམ་པ་ཞུ་ཞུཝ་འབད་ནི་འདི་གིས་ཏེ་བླ་མའི་གི་མཚན་ལས་མར་གྲགས་ཏེ་གི་ཐར་པ་རྒྱལ་མཚན་ཟེར། ད་ཨ་ནི་བླ་མའི་གི་ཞབས་ས་ལས་ཏེ་ད་འཕགས་པ་ཐུགས་རྗེ་ཆེན་པོའི་གི་ཆོས་སྐོར་འདི་ཚུ་ད་རྙིང་མ་ཨིན་མས་ལགས། རྙིང་མའི་གི་ཆོས་སྐོར་འདི་ཚུ་ཟབ་ཆོས་ལེ་ཤ་ཅིག་ཞུ། ཏེ་གླིང་དཀར་བྲག་ཟེར་མི་ནང་ལུ་ཏེ་སྒྲུབ་པ་ཉམས་ལེན་འབད་དེ་གི་བཞུགས་པའི་སྐབས་ལུ་ཏེ་ཉམས་མྱོང་འདི་ཚུ་ཡང་ཧ་ལམ་གང་ལ་གང་འཚམ་ཅིག་སྐྱེས་སྦེ་སྦེ་ཨིན་མས། ད་ཨ་ནི་སྦེ་འབད་ཡི་ཟེར། ད་ཉིནམ་ཅིག་དེ་ལས་ཏེ་ཁོ་ར་ཨ་ནི་དགོན་པ་འདི་ནང་ལས་ཏེ་གཡུས་ཁ་ལུ་རྒྱ་སྐྱེད་ལེན་པར་འགྱོ་འགྱོཝ་མས། ཏེ་རྒྱ་སྐྱེད་ལེན་པར་འགྱོཝ་ད་ལུ་ཏེ་ལམ་ཁ་ལུ་བྱང་སྟག་ལུང་ལས་འོང་མི་ཟེར་མི་གི་ཏེ་ཚོང་པ་ལེ་ཤ་ཅིག་དང་གཅིག་ཁར་ཕྱད་དེ་ཟེར། ད་ཨ་ནི་ཚོང་པ་ལེ་ཤ་ཅིག་དང་གཅིག་ཁར་ཕྱདཔ་ད་ལུ་ཏེ་ཁོ་གིས་ལོ་རྒྱུས་དྲི་དྲིཝ་ཨིན་པས་ལགས། ཝའི་ད་རེས་ནངས་པ་ཡར་དབུས་གཙང་ནང་ལུ་ཝའི་བླམ་སྐད་གྲགས་ཆེ་ཤོས་ག་དང་ག་ར་བཞུགས་ཡོདཔ་ཟེར། ཏེ་དྲིཝ་ད་ལུ་དེ་ལས་ཏེ་ཚོང་པ་ཚུ་གིས་སླབ་མས་ལགས། ཏེ་བླམ་སྐྱེ་བ་གཅིག་དྲག་མཁསཔ་ཏེ་ད་ཨ་ནི་དྲག་ཟེར་མི་འདི་ལེ་ཤ་འདུག་ཟེར་ཨིན་མས། ཨིན་རུང་ཏེ་ད་ཐམས་ཅད་ཀྱི་ནང་ལས་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་ཡར་ཐམས་ཅད་ཀྱི་ད་རྒྱལ་མཚན་གྱི་ཏོག་བཟུམ་འདི་ཏེ་འབྲུག་གི་བསྟན་པའི་གི་རྒྱལ་མཚན་འཛིན་པ་ལུ་ཏེ་རྒྱ་གར་གྱི་པཎ་ཆེན་ནཱ་རོ་པའི་གི་སྤྲུལ་པ། ཏེ་ག་ལུ་ཏེ་ཡུདཔ་ཅིག་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ད་དགོངས་པ་རྫོགས་རནམ་ད་ཕོག་ཕོགཔ་མས་པ་ལགས། ད་ཨ་ནི་འབདཝ་ད་ལུ་ཆོས་རྗེ་གཙང་པ་རྒྱ་རས་ཏེ་ད་རྒྱ་གར་གྱི་པཎ་ཆེན་ནཱ་རོ་པའི་གི་སྤྲུལ་པ་ཆོས་རྗེ་གཙང་པ་རྒྱ་རས་ཟེར་མི་འདི་ད་བོད་གངས་ཅན་གྱི་ལྗོངས་ནང་ལུ་གནམ་མེད་ས་མེད་ཀྱི་ད་ད་ལྟོ་སྐད་གྲགས་ཆེ་ཤོས་ཁོ་ཨིན་ཟེར། ད་ལོ་རྒྱུས་ཨ་ནི་སྦེ་ཅིག་སླབ་ད་ལུ་ཝའི་དེ་ལས་ཏེ་བླམ་འདི་གི་ད་ཚེ་སྔོན་གྱི་ལས་ཀྱི་བག་ཆགས་ཨིན་མས་སྨོ། མཚན་ཐོས་པ་ཙམ་ཅིག་གིས་ཏེ་ཡིད་ཐེ་ཅིག་ཏེ་ད་ཧང་སངས་ཏེ་ཨ་ནི་སྦེ་ལུས་ཏེ་གི་སྦེ་ད་ལུས་ཅི་ཟེར་མས། དེ་ལས་གནམ་མེད་ས་མེད་དད་པ་སྐྱེས། མིག་ཏོ་ལས་མིག་ཆུ་ལེ་ཤ་ཐོན། དེ་ལས་ཨ་ནཱ་ལས་ཏེ་ཁོ་རའི་གི་བླམ་འདི་ལུ་ཏེ་དགོངས་སྐོར་ཞུ། ཏེ་ང་བཅས་འབད་ད་འགྱོ་སྟེ་གི་མ་འགྱོ། ཏེ་དང་ཕུ་འབད་བ་ཅིན་ཅིག་ཏེ་ང་བཅས་ར་ཏེ་ད་བླམ་གཅིག་གི་ཞབས་ས་ལས་གཅིག་གི་ཞབས་སར་འགྱོཝ་ད་འགྱོ་འགྱོཝ་མས་པ། ད་འགྱོ་འགྱོ་མི་འདི་ག་ཅི་སྨོ་ཟེར་བ་ཅིན་བླ་མའི་གི་ཐུགས་གསལ་བཏབ་ནི་དགོངས་སྐོར་ཞུ་བ་ཅིན། གཉིས་འབད་བ་ཅིན་བཏང་མ་བཏུབ་པ་ཅིན་ད། ད་བཏང་མ་བཏུབ་པ་ཅིན་རང་འགྱོ་དགོ། དེ་འདི་སྦེ་བཏང་མ་བཏུབ་པ་ཅིན་ཏེ་འགྱོ་བ་ཅིན་བཀའ་རྐྱབ་མས་སྨོ། ད་ཨ་ནི་སྦེ་འབད་འབད་འགྱོ་མི་འདུག། ཏེ་ཧེ་མ་དཔེ་བཟུམ་ཅིག་འབད་བ་ཅིན་ང་བཅས་རྒྱ་ལམ་དཔེ་ཆ་དང་མ་ལྟ་བར་འགྱོ་ཡི་གོ། དེ་ལས་ཏེ་བླམ་ལུ་དགོངས་སྐོར་མ་ཞུ་བར་དགོངས་སྐོར་རྒྱབ་ལས་སྦེ་ཞུ་འགྱོ་འགྱོཝ་ཨིན། ཏེ་དེ་བླ་མ་ལུ་མ་དད་པ་མེན། ཏེ་དེ་ག་ལས་ནཱ་ང་བཅས་དཔེ་ཆ་ལྟ་ནི་གི་ཏེ་ཕ་ཇོ་སྡིངས་ལུ་བཤད་གྲྭ་ལོ་ལྔ་ཨིན་སོ། ལོ་ལྔ་རྫོགས། ཏེ་དེ་ལས་སློབ་དཔོན་དགོངསམ་ཞུ་ནི་གི་གདུང་ཁ་གི་འོག་ལུ་ཕར་ལྷོད། དགོངསམ་ཞུ་ནི་ཕྱིའུ་འཐབ། ཏེ་རོགས་དགེ་བཤེས་འདི་ཚུ་མང་ཤོས་ཅིག་ག་ར་མཚམས་འཛུལ་ནི་གི་དེམ་སྦེ། ཏེ་ང་བཅས་ཨ་ལུ་ཅིག་སྦེ་དེ་ཁར་ཏེ་ལོ་ཁལ་ར་ལང་མ་ལང་ཅིག་ཨིན་མས། ཁལ་ཁ་ཁོ་ཅིག་ཨིན་མས་ང་བལྟ་བ་ཅིན། དེ་ལས་ཏེ་མཚམས་འཛུལ་ནི་གི་དེམ་གནམ་མེད་ས་མེད་མིན་འདུག། ཏེ་དེ་ག་ལས་ཁྲེ་ཁྲེ་ར་གསུངས་ནི་ཡོད། ང་བཅས་ཀྱི་རྩ་བའི་བླ་མ་གིས་ད་ཁྱེད་ལོ་རྒས་ཤོས་ཚུ་ད་ལོ་30ཡར་ཕྱིན་མི་ཚུ་འབད་བ་ཅིན་ཏེ་ད་མཚམས་འཛུལ་དྲག་ཟེར། ད་30གི་འོག་འཇུག་ཏེ་ད་ཁལ་ཁ་ཁོ་འབད་མི་ཚུ་ཏེ་ད་ལྟོ་ལས་ཁྱེད་ཀྱིས་མཚམས་འཛུལ་ག་ཨིན་ཀུན་མི་ཤེས་ཟེར། ཏེ་ད་ལྟོ་དཔེ་ཆ་འཕྲོ་མཐུད་དེ་གི་སྦེ་ཏེ་ལྟ་ནི་གི་ཏེ་མནོ་བསམ་བཏང་དགོ་ཟེར་མི་འདི་གིས་ཏེ་ཨ་ཙི་ཙི་སྤྲོ་བ་སྐྱེས། ད་དཔེ་ཆ་ལྟ་བར་འགྱོ་རུང་སྒོམ་འདི་མི་ཁྲིད་ནི་མས་མནོ། ཏེ་མ་པ་སྒོམ་འདི་འདི་མ་ཁྲིད། ཏེ་དགོངས་སྐོར་ཞུ་ནི་འདི་ང་བཅས་ནཱ་ཞུ་བཞག། རྒྱབ་ཁ་ལས་སླབ་བཞག་ཞུ་གནང་ཟེར། ཏེ་ཞུཝ་ད་ལུ་ཡང་ཏེ་སྒོམ་ག་ནི་ཡང་མ་ཁྲིད། གནམ་མེད་ས་མེད་ལེགས་ཤོམ་བཏང་ནུག། ཏེ་ནཱ་ང་འབད་སར་འགྱོ་སྦེ་འོང་པ་ཅིན་ལམ་ཆུང་རེ་ཐོབ་མས་ཟེར་གསུངམ་མས་ལོ། ཏེ་ལམ་ཆུང་འདི་མི་བཞེས་ནི་སྦེ་འོང་མས་སྨོ་ཤིག་ཟེར། ཏེ་ཨ་ནི་སྦེ་འབད་འབད་འབད་གསུངས་མི་ལོ་རྒྱུས། ད་དེ་ཚུ་ད་ལོ་རྒྱུས་སྦེ་ཏེ་དཔེར་ན་ད་ལྟོ་ནཱ་ཏེ་ཁོ་གི་རྣམ་ཐར་ལས་འཕྲོས་ཏེ་འབདཝ་ད་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་ཁོ་རའི་གི་རྩ་བའི་བླ་མ་ལུ་རོགས་ང་བཅས་བཟུམ་སྦེ་མེན་མས་ལགས། དེ་ལས་བླ་མ་ལུ་དགོངས་པ་ཞུ། ད་ང་ཨ་ནི་སྦེ་དབུས་གཙང་གི་ཁ་ཐུག་ལུ་འགྱོ་ནི་སྦེ་ཨིན་ཟེར། ཏེ་ཡར་ལུ་ཏེ་ད་པཎ་ཆེན་ནཱ་རོ་ཏ་པའི་གི་སྤྲུལ་པ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཟེར་མི་འདི་ད་ལྟོ་ཏེ་ད་བོད་གངས་ཅན་གྱི་ལྗོངས་ནང་ལུ་གནམ་མེད་ས་མེད་ཀྱི་འགྲོ་དོན་རྒྱས། གསང་སྔགས་ཟབ་མོའི་གི་ཆོས་ཀྱི་འཁོར་ལོ་བསྐོར་ཏེ་བཞུགས་ནུག། ད་བླ་མ་ཨ་ནི་གི་ཞབས་ས་ལུ་ཆོས་ཅིག་ཞུ་བར་འགྱོ་ནི་སྦེ་ཨིན་ཟེར། ཏེ་ཞུཝ་ད་བླ་མ་ཐར་པ་གླིང་པ་ཟེར་མི་འདི་བླམ་ལེགས་ཤོམ་ཅིག། ཏེ་མ་འོངས་མངོན་གཟིགས་ཅན་གྱི་ཏེ་བླམ་ཅིག་ར་ཨིན་མས་རོགས། ཏེ་ཨ་ནི་ག་དེ་སྦེ་གསུངས་ནུག་ཟེར་བ་ཅིན་ད་ཡ་ཨིན་མས། དེ་འབད་བ་ཅིན་གསུངས་ཟེར། ཏེ་ད་ཁྱོད་དང་ང་ད་ཚེ་འདི་ནང་ལུ་ཕྱད་མི་ཚུགས་ཟེར། ཏེ་ག་ཅི་སྨོ་ཟེར་བ་ཅིན་རྟོགས་ལྡན་ཕ་ཇོ་ཏེ་མར་ཁམས་ཀྱི་ཡར་བྱོན་ཞིནམ་ལས་ཏེ་ལོག་མར་བྱོན་ར་མ་ཚུགས་པར་ཏེ་སྨོ་ཤིག། མར་ལས་ཡར་བོད་དབུས་གཙང་ལུ་བྱོན། དབུས་གཙང་ལས་སྦེ་ཕྲང་ནཱ་ང་བཅས་ཀྱི་ནཱ་ལས་མར་བྱོན། ཏེ་དགོངས་པ་རྫོགས་ཞིནམ་ལས་ཏེ་མདོ་སྡེ་ནང་ཨིན་མས། ད་ཨ་ནི་སྦེ་འབད་འབད་འབད། ཏེ་ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་བླ་མ་གིས་ཏེ་ད་ཁྱོད་དང་ང་ད་ཚེ་འདི་ནང་ལུ་ཕྱད་མི་ཚུགས་ཟེར། ད་ཁྱོད་ར་གི་ཏེ་ད་དད་པ་ཡོད་མི་གི་བླམ་ནཱ་རོ་གི་སྤྲུལ་པ་ཨིན་ཟེར་མི་འདི་དང་གཅིག་ཁར་ཏེ་ཁྱོད་མཇལ་བར་ལཱ་ཁག་རྐྱབ་འོང་ཟེར། ཨིན་རུང་ཏེ་ཁྱོད་སེམས་ཕམ་མ་དགོ་སྨ་རེ་ཟེར། དེ་གི་སྲས་ད་ཁོ་རའི་གི་ཚའོ་ཏེ་སྒྲ་སྒྱུར་མར་པའི་གི་སྤྲུལ་པ་ཏེ་སངས་རྒྱས་དབོན་རས་མས་པ་ཏེ། ཏེ་ད་སྒྲ་སྒྱུར་མར་པའི་གི་སྤྲུལ་པ་ཅིག་འདུག། ད་ཨ་ནི་གིས་ཁྱོད་རྗེས་སུ་བཟུང་ནི་ཨིན་མས་ཟེར། དེ་གིས་མ་དོ་བར་ཁྱོད་ཀྱི་གདུལ་བྱ་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་པདྨ་སམ་བྷ་ཝ་གིས་བྱིན་གྱིས་བརླབས་པའི་གི་ཡུལ་ལྷོ་རོང་གི་ཕྱོགས་སུ་ལུ་ཟེར་ལགས། ཏེ་ག་ནང་ང་བཅས་གཡུས་ཁ་མས། ལྷོ་མོན་པ་ལྷོ་རོང་ཟེར་སྡོད་ནུག་ཨིན་མས། ད་ཨ་ནི་གི་ཕྱོགས་སུ་ལུ་འདུག་ཟེར། ད་ཨ་ནི་སྦེ་ལུང་བསྟན་འདི་ཚུ་ཏེ་ཧིང་སངས་ས་སྦེ་གནང་ནུག་པ་ཏེ་བླམ་འདི་གིས་སྨོ་ཤིག། དེ་ལས་ཨ་ནཱ་ལས་སྦེ་དེ་ལས་ཏེ་བླ་མ་ལས་ཏེ་ཆོས་ལྷག་འཕྲོ་ཞུ་དགོ་མི་ཚུ་ཡང་ག་ཡང་ཞུ། ཏེ་ཕམ་འདི་ཚུ་ལུ་སླབ། ད་ང་ཨ་ནི་སྦེ་ཆོས་འབད་བར་འགྱོ་དོ་སྨ་རེ་ཟེར་སླབ་སྦེ་སྦེ། དེ་ལས་ཏེ་མར་ལས་ཡར་ཁམས་ལས་ཡར་སྦེ་འོངམ་ད་ལུ་ཏེ་ལམ་བདའ་སྟེ་གོ་ལེ་གོ་ལེ་སྦེ་གནས་རེ་མཇལ་སྦེ་བྱོན་བྱོནམ་འོང་ནི་མས། ཏེ་ལོ་གཅིག་དེ་ཅིག་འགོར་སོ་ཡི་ཟེར་མས་པ་ལགས། ད་ཨ་ནི་འགོར་འབདཝ་ད་ལུ་ཏེ་ད་མར་བསམ་ཡས་མཇལ་བར་འགྱོ་འགྱོཝ་ཨིན་མས། ཏེ་བསམ་ཡས་ཚུ་འགྱོ་དགོ་ལས་ཏེ་བསམ་ཡས་ལུ་ལྷོདཔ་ད་ལུ་ཏེ་ད་རེས་ང་བཅས་ནཱ་འབྲུག་ལུ་འབད་བ་ཅིན་ཏེ་བྱ་བྲལ་ག་ཅི་ལོ་སྒོམ་ཆེན་ཟེར་སླབ་སྨོ་སྨོ། བོདཔ་འདི་ཚུ་གིས་འབད་བ་ཅིན་བྱ་བྲལ་བ་ཟེར། ད་ཨ་ནི་བྱ་བྲལ་གཉིས་ཀྱིས་ཏེ་ལོ་རྒྱུས་དྲིཝ་ད་ལུ་བྱ་བྲལ་གཉིས་ཀྱིས་སླབ་མས་ཟེར་མས། ཆོས་རྗེ་གཙང་པ་རྒྱ་རས་དགོངས་པ་རྫོགས་ཏེ་གི་སྦེ་ཟླཝ་གསུམ་དེ་ཅིག་ཡར་སོ་ཡི་ཟེར། ད་ཁོ་ཨ་ཙི་ཙི་ལམ་བདའ་ལྷོད་བཞུགས་ད་ནུག་པ། གཞན་ཞལ་ཅིག་འདི་མཇལ་ཚུགས་ནི་མས་པ་ཏེ་སྨོ་ཤིག་ལགས། ཏེ་ད་དེ་མཇལ་ནི་གི་ཏེ་ལས་འཕྲོ་མེདཔ་མས་ཏེ་ཨིན་མས། ཏེ་ལས་འཕྲོ་མེད་པ་ཅིན་ང་བཅས་ར་ལྷ་ས་མགོན་མེད་ཀྱིས་ལྷ་མ་མཇལ་ཟེར་རུང་ཡང་ལྷ་ས་གི་ལྷ་ས་ལུ་སྐྱེས་ལྷ་ས་ལུ་སྦོམ་སྦོམ་མི་ཨམ་ཅིག་གིས་ལྷ་ས་ཇོ་བོ་མ་མཇལ་བར་ཤི་ཡི་ལོ་རྒྱུས་ཡོད་པ་ཏེ་ཨིན་མས། ད་ཨ་ནི་སྦེ་མས། ཏེ་གང་ལྟར་ཡང་དེ་ལས་ད་ཨ་ནི་འབདཝ་ད་ལུ་ཏེ་ཆོས་རྗེ་གཙང་པ་རྒྱ་རས་དགོངས་རྫོགས་ཏེ་ཟླཝ་གསུམ་ཡར་སོ་ཡི་ཟེར། དེ་ལས་ཁོང་གི་ལོ་རྒྱུས་འདི་ཚུ་ལུ་སླབ་མས་ཏེ། ཏེ་སྤུ་ལྗང་པའི་སྐབས་སུ་ལུ་ད་བླམ་འདི་གི་ལོ་རྒྱུས་སླབ་ག་ཅི་འབད་ནི་ཟེར། སྐུ་ཡི་ཚིགས་པ་21ལུ་སྤྱན་རས་གཟིགས་21བྱོན། དབུ་ཐོད་ལུ་རིགས་གསུམ་མགོན་པོ། དེ་བཟུམ་སྦེ་ཏེ་ང་བཅས་ར་ཐུགས་རྗེ་ཅན་གསུམ། ད་ཨ་ནི་ཚུ་བཞག་སྟེ་གི་ཏེ་ད་བོད་གངས་ཅན་གྱི་ལྗོངས་ནང་ལུ་བྱོན་མི་གི་བླམ་གཅིག་གི་ནང་ལས་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་བཟུམ་འདི་ག་ཡང་མ་ཐོན་ཟེར། ད་ཨ་ནི་འབདཝ་ད་དེ་ལས་ཏེ་ད་ཧེ་མ་བུ་སློབ་འདི་ཚུ་ཏེ་རྩ་བའི་བླམ་དགོངས་རྫོགས་ཏེ་གི་སྦེ་ཁོང་ཡང་ཆ་ཁྱབ་ཏེ་ག་ཡང་ར་སེམས་ཕམ་ངུ་བྲོ་ཨ་ནི་སྦེ་འདུག། ད་རེས་ནངས་པ་ཏེ་བླ་མའི་གི་རྟགས་དང་མཚན་མ་ཨ་ནི་བཟུམ་སྟོན་པའི་སྒང་ལས་ཁོང་ར་དགའ་ར་དེ་བ་ཡི་ཨ་ནི་བཟུམ་མའི་གི་རྩ་བའི་བླ་མ་ཅིག་གི་ཞབས་ས་ལུ་སྐྱེས་ཏེ་ཟེར་ད་ངོ་མཚར་ཆེ་སྟེ་གི་ཨ་ནི་སྦེ་ཡོད་ཟེར། ཨ་ནི་ལོ་རྒྱུས་གོ་བ་ཅིན་དེ་ལས་ཏེ་ཕ་ཇོ་འབྲུག་སྒོམ་ཞིག་པོ་འདི་ཏེ་དོན་ཧིང་ཐོན་འགྱོ་དོ་བཟུམ་སྦེ་ཨིན་མས། ཏེ་ད་གནམ་མེད་ས་མེད་སེམས་སུ་རྐྱབ། ང་བཅས་ར་ཨ་ནི་འདུག་པ། ཏེ་རང་གི་ཕམ་འབད་བ་ཅིན་ཏེ་རང་ཐག་རིང་ས་སྡོད། ཏེ་ཨ་ནི་སྟབས་མ་བདེཝ་ཐོན་མི་ལོ་རྒྱུས་ཅིག་གོ་བ་ཅིན་དང་པ་ར་སླབ་འདུག་པ། ཆོས་ཀྱི་ད་ངེ་གི་འདི་མི་འདྲ། ངེ་གི་འདི་ནང་སུ་དོན་ཧིང་གུ་ཨིན་ཟེར། ད་ང་བཅས་ར་ཨ་ནི་སེམས་ལུ་ར་ཕོག་མི་གི་ན་ཚ་འདི་དང་པ་ར་དོན་ཧིང་ནང་འདྲེན་ཡང་ཅིག་བཏང་ནི་ཡོད་པ་ཏེ་ཨིན་མས། ད་ཨ་ནི་བཟུམ་སྦེ་ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་གནམ་མེད་ས་མེད་ངུཝ་ད་ལུ་དེ་ལས་ཁོ་བྱ་བྲལ་བ་ཅིག་གིས་སླབ་ནུག་ལོ། ག་ཅི་ཨིན་ན་ཨ་ནི་ཁམས་པ་སྤྱང་ཀ་འདི་ཁྱོད་ཀྱི་རྩ་བའི་བླམ་འདི་མེན་མས། ཏེ་ནེ་ཚུ་ངུ་མི་དགོ་པས་ངུ་མི་དགོ་པས། ཏེ་ག་ཅི་སྨོ་ཟེར་ཨིན་མས། ཏེ་དེ་སྦེ་ར་འབད་བ་ཅིན་ཏེ་གཙང་པ་རྒྱ་རས་དགོངས་པ་རྫོགས་སོ་རུང་ཁྱད་མེད། ཏེ་ད་ལྟོ་གཙང་པ་རྒྱ་རས་ཁོ་ར་བཟུམ་སྦེ་ར་ཁོ་རའི་གི་རྒྱལ་ཚབ་ཁོ་རའི་གི་སྐུ་ཡི་རིགས་ཀྱི་དབོན་རྗེ་མར་པའི་གི་སྤྲུལ་པ་སངས་རྒྱས་དབོན་རས་ཟེར་མི་འདི་བཞུགས་ཡི་ཟེར། ད་ཨ་ནི་ལུ་མཇལ་སྦེ་སྦེ་ཏེ་བ་བཀའ་ཆོས་དེ་ལས་ཞུ་ཆེ་བ་ཟེར། ཏེ་བྱ་བྲལ་འདི་ཚུ་གིས་ཨ་ནི་སླབ་མས་ལོ། ཁོ་ཡུན་ཚེ་ངུ་ངུ་མས། ང་ད་བ་ཅིན་ཡུན་ཚེ་ལས་བྱ་བྲལ་ཚུ་ཁོ་ད་འདི་ཞེ་ཁྲེལ་རུང་འདྲ་མེན་ན། ག་ཅི་ཟེར་མི་འདི་ད་ཨ་ནི་ཁམས་པ་འདི་ཟེར་ཨིན་མས། ད་ཨ་ནི་སྦེ་འབདཝ་ད་ལུ་དེ་ལས་བསམ་བློ་ཅིག་མནོ་བསམ་ཅིག་བཏང་འབདཝ་ད་ལུ་ཁོ་རའི་གི་རྩ་བའི་བླམ་ཏེ་ཐར་པ་གླིང་པ་གིས་ལུང་བསྟན་མི་འདི་ཏེ་ཆ་ཚང་ཅིག་ཏེ་དུས་ཐོག་ཏུ་བབས་འོངམ་ད་ལུ་ད་ཨ་ནཱ་ལས་ཁོ་རའི་གི་རྩ་བའི་བླ་མ་ཐར་པ་གླིང་པ་ལུ་སངས་རྒྱས་ཀྱི་འདུ་ཤེས་བྱུང་བྱུངམ་ཨིན་ཟེར་མས་པ་སྨོ། དེ་ལས་ཡར་ཚལ་གུང་ཐང་ཟེར་ད་ང་བཅས་ར་ག་ཅི་ལོ་བླ་མ་ཡར་འགྲོ་མགོན་ཞང་རིན་པོ་ཆེ་གི་ད་གདན་ས་ད་དང་པོ་ཚལ་གུང་ཐང་འདི་སྐད་གྲགས་ཅན་ཅིག་མས་པ་ཨིན་མས། དེ་ལས་ཨ་ནི་འདི་ཚུ་མཇལ། དེ་ལས་ལྷ་ས་གི་ཇོ་ཤཱཀ་རྣམ་གཉིས་ཏེ་ཇོ་བོ་ཤཱཀྱ་མུ་ནེ་དང་མི་བསྐྱོད་རྡོ་རྗེ་འདི་ཚུ་མཇལ། སྨོན་ལམ་འདི་ཚུ་བཏབ། ཏེ་ཡར་ལས་མར་སྦེ་ཏེ་རིམ་པ་བཞིན་དུ་སྦེ་ཏེ་འབྲུག་གི་ཁ་ཐུག་ལུ་བྱོན། ཏེ་འབྲུག་བྱང་ཆུབ་གླིང་ཨིན་མས་སྨོ། ད་ཨ་ནཱ་ལུ་ཏེ་ད་ཕྱི་རུ་ཏེ་ཨ་ནི་སྦེ་ང་བཅས་འབད་བ་ཅིན་སྤྱི་སྟོང་ཟེར་ཨ་ནི་བ་གུ་སྟོངམ་ཅིག་འདུག་ཟེར་མས། ད་ཨ་ནཱ་ལུ་སྡོད་སྦེ་སྦེ་ཏེ་ད་དེ་ནངས་པ་ཏེ་ད་རྗེ་དབོན་རས་ཀྱི་ཞབས་ས་ལུ་མཇལ་བར་སོང་སོངམ་མས། ཏེ་ཕྱག་བཞེས་འདི་ཇ་དང་དར་ཕུལ་ཕུལཝ་ཨིན་ཟེར་མས། ཏེ་ཇ་དང་དར་ཕུལཝ་ད་ལུ་ཏེ་རྗེ་སངས་རྒྱས་དབོན་རས་ཀྱིས་ཏེ་ད་སྣོད་ལྡན་གྱི་གདུལ་བྱ་ཨིན་པ་སྐལ་ལྡན་གྱི་སློབ་མ་ཨིན་པ་མཁྱེན་མཁྱེནམ་འོང་པ་ཏེ་ཨིན་མས། ཏེ་ཁོང་མངོན་ཤེས་མཐོང་མི་གི་གང་ཟག་ཨིན་མས། ད་ཨ་ནི་འབདཝ་ད་ལུ་ཏེ་རྗེ་སངས་རྒྱས་དབོན་རས་ཀྱིས་པ་རྟེན་འབྲེལ་ལེགས་པས་ཟེར། ད་ཨ་ནི་ང་བཅས་ར་ད་གཙང་པ་རྒྱ་རས་གཤགས་པའི་གི་ལོ་ནང་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་དུས་རབས་13པའི་ནང་ཕོགཔ་ཨིན། ད་ཨ་ནི་ང་བཅས་ཀྱིས་ཨ་ཙི་ཙི་ཏེ་ད་དེ་ཚུ་ཧ་གོ་དགོཔ་ཁག་ཆེ་སྨོ། ཏེ་ཧེ་མ་ཡར་གཙང་པ་རྒྱ་རས་དགོངས་པ་རྫོགས་པའི་གི་ལོ་འདི་ནང་ལུ་ར་ད་ཁོ་ཡར་ལྷོད་ཡོདཔ་མས་པ་ཏེ་ཨིན་སྨོ་ཤིག་ལགས། ཐར་པ་རྒྱལ་མཚན་ག་ཅི་ལོ། ད་ཐར་པ་རྒྱལ་མཚན་ཨིན་ཏེ། ད་ཁོ་རའི་གི་མཚན་དེའི་སྐབས་སུ་ཐར་པ་རྒྱལ་མཚན་ཨིན་ཟེར་སྡོད་ཡོད་པ་ཏེ་ཨིན་མས། ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་དགོངས་པ་རྫོགས་པའི་གི་ལོ་འདི་དེ་སྨ་རེ། ད་ང་ཡར་ལས་ད་བལྟ་གེ་ལགས་སྨོ་ཤིག། ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ག་དེམ་ཅིག་ལུ་ཏེ་དགོངས་པ་རྫོགས་ཅི་ཟེར་བ་ཅིན་དགོངས་པ་རྫོགས་པའི་གི་ལོ་འདི་སྤྱི་ལོ་1211མས་པས། ད་ ད་ཨ་ནི་མས་སྨོ་ཤིག། ད་ཨ་ནི་འབདཝ་ད་ད་བོད་ཟླ་དགུ་པའི་ནང་ལུ་ནི་དགོངས་པ་རྫོགས་རྫོགསཔ་ད་དེ་ཁར་ལུ་དགོངས་རྫོགས་ཟླཝ་གསུམ་དེ་ཅིག་ཡར་སོང་ཟེར། ཁོ་ཟླཝ་12་དེ་ཅིག་ནང་ལྷོད་ལྷོདཔ་མས་པ། ད་ཨ་ནི་12་དེ་ཅིག་ནང་ལྷོད་པ་ཅིན་ད་སྤྱི་ལོ་འདི་ཨ་ཙི་ཧེ་མ་འགྱོཝ་ད་ལུ་1212་དེ་ཅིག་ཁར་དེ་ལས་ཏེ་ང་བཅས་ཁོ་སངས་རྒྱས་དབོན་རས་ཀྱི་ཞབས་སར་བཅར་བཅརཝ་ཨིན་པས་ཨིན་མས། སྤྱི་ལོ་1212་དེ་ཅིག་ཁར་ད་ཨ་ནི་དུས་ཚོད་ཨ་ནི་ཡར་མར་རྩིས་ཏེ་འོངམ་ད་ལུ་ལགས། 1212་དུས་རབས་13་པའི་གི་སྟོད་ཨིན་མས་སྨོ། ད་ཨ་ནི་མཇལ་འབདཝ་ད་ལུ་དེ་ལས་ཏེ་ད་ཕྱག་མཇལ་ཏེ་ཇ་ཅིག་དང་དར་ཅིག་ཕུལ། ད་ཨ་ནི་སྦེ་འབདཝ་ད་ལུ་སངས་རྒྱས་དབོན་ཆེན་རས་པ་གིས་ཏེ་ད་རྟེན་འབྲེལ་ལེགས་པས་ཟེར་ཁྱོད་ཀྱིས་ཇ་ཕུལ་བ་འདི་གིས་ཏེ་ང་བཅས་ར་ཚིག་གི་སྒྲ་གདངས་ཅིག་སྦེ་ཡི་གུ་གི་དག་ཆ་འདི་ཏེ་ཇ་དང་དེ་ལས་ཏེ་ཡ་ག་ཅི་ལོ་བྱ་བ་ཟེར་མི་འདི་ཁ་ཁ་ཨིན། ཨིན་རུང་ཚིག་གི་སྒྲ་གདངས་ཅིག་སྦེ་ཏེ་འགྱོ་བའི་སྐབས་འདི་ལུ་ཏེ་ཁྱོད་ཀྱིས་ཇ་ཕུལ་མི་འདི་གིས་ཏེ་ངེ་གི་ཏེ་བྱ་བ་ཐམས་ཅད་ཁྱོད་ཀྱིས་བྱེད་ནི་ཨིན་མས་ཟེར། དར་ཕུལ་མི་འདི་གིས་ཏེ་ང་བཅས་ར་གི་དཔལ་ལྡན་འབྲུག་པའི་གི་བསྟན་པ་འདི་དར་རྒྱས་སུ་འགྱོ་བའི་གི་ལུང་བསྟན་ཨིན་མས་ཟེར། ད་ཨ་ནཱ་ལས་ཏེ་དྲི་བ་འདི་ཚུ་ཡང་ཏེ་ད་གནང་། ད་ཨ་ནི་གི་སྐབས་ལུ་ཏེ་སངས་རྒྱས་དབོན་རས་ལུ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ལུང་བསྟན་གནང་ནི་ཡོདཔ་ཏེ། ད་ཁམས་སྤྲུལ་ལས་ཅན་ཅིག་ཏེ་མར་ཁམས་ལས་ཡར་ནཱ་ང་འབད་ས་ལུ་ཏེ་འོང་དོ་ཟེར། དེ་འབདཝ་ད་ལུ་ཏེ་ཁོ་དང་ང་ཕྱད་མི་ཚུགས་པས་ཟེར། ཨིན་རུང་ད་ཨ་ནི་ཏེ་ཁྱོད་ཀྱིས་སྦེ་ཏེ་དབང་དང་གདམས་ངག་འདི་ཚུ་བྱིན་ཞིནམ་ལས་ཏེ་ཉི་མ་ལྷོ་རོང་གི་ཕྱོགས་སུ་ལུ་བཏང་སྨ་རེ་ཟེར། ཁོ་དང་ང་ཚེ་ད་རེས་ལུ་ཕྱད་པའི་གི་སྐལ་བ་མེད་ཟེར། ཉི་མ་ལྷོ་རོང་གི་ཕྱོགས་སུ་ལུ་བཏང་ཟེར། ད་ཨ་ནི་ཁོ་ར་ཚིགས་བཅད་སྦེ་ར་གསུངས་ཏེ་ཡོདཔ་ལགས། ཏེ་མ་འོངས་པ་ནང་ལུ་ང་བཅས་དབུས་གཙང་གི་ཞིང་འདི་ནང་ལུ་སངས་རྒྱས་ཀྱི་བསྟན་པ་རྣལ་མ་ཅིག་མི་འབྱུང་ཟེར། སངས་རྒྱས་ཀྱི་བསྟན་པ་ཡང་དག་པ་འདི་རྣལ་མ་ཟེར་བ་ཅིན་ཡང་དག་པ་འདི་ཏེ་ད་ཉི་མ་ལྷོ་རོང་གི་ཕྱོགས་སུ་ལུ་མ་འོངས་པ་ནང་ལུ་མར་འབྱུང་ནི་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཨ་ནི་ཁམས་སྤྲུལ་ལས་ཅན་འདི་མར་ལུ་བཏང་ཟེར། ད་མ་འོངས་པ་ནང་ལུ་ང་ཡང་མར་ཐོན་འོང་ཟེར། ཨ་ནི་གི་ཚེ་ཏེ་ཁོ་དང་ང་ཕྱད་པའི་གི་སྨོན་ལམ་ཡོད་ཟེར་ཏེ་ཁྱོད་ཀྱིས་དེ་སྦེ་སླབ་སྨ་རེ་ཟེར། ཨ་ནི་གི་ལུང་བསྟན་འདི་གིས་ལུགས་གཉིས་བསྟན་པའི་ལམ་སྲོལ་བརྗོད་དུ་འོང་། དེ་དུས་འཕྲད་པའི་སྨོན་ལམ་གྱིས་ཤིག་གསུངས་ཟེར། ཨ་ནི་ལུགས་གཉིས་ཀྱི་བསྟན་པ་ཟེར་མི་འདི་གིས་ཏེ་ཆོས་རྗེ་གཙང་པ་རྒྱ་རས་ཀྱིས་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ཏེ་ལུགས་གཉིས་བསྟན་པ་ཟེར་མི་ལུང་འདི་ཨ་ནི་གཙང་པ་རྒྱ་རས་ཀྱིས་བཏོན་འདི་གི་གཞི་ཨ་ནི་གུ་བཞག་སྟེ་གིས་སྦེ་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་ནང་ལུ་ལུགས་གཉིས་ཀྱི་བསྟན་པ་བཙུགས་དགོ་མི་འདི་དེ་མས་གཅིག། གཉིས་པ་འདི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཡང་སྲིད་འཁྲུལ་མེད་ཨིན་ཟེར་སླབ་དགོ་མི་འདི་གཙང་པ་རྒྱ་རས་ཁོ་ར་གིས་ལུང་བསྟན་འདི་གིས་སྦེ་ང་མ་འོངས་པ་ནང་ལུ་འབྲུག་ལུ་ཐོན་འོང་ཟེར་ཨིན་མས། ཨ་ནི་ཟེར་ཕྱད་སོངམ་ད་ལུ་ཏེ་མ་འོངས་པ་ནང་ལུ་ཁོ་ར་ཆོས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་ཏེ་སྐུ་རུ་བཞེངས་ཏེ་གིས་སྦེ་བྱོན་མི་གི་སྐབས་འདི་ལུ་ད་ཨ་ནི་འབདཝ་ད་ད་ཨ་ནི་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཡང་སྲིད་འདི་གུ་ལུ་ཏེ་ཡང་སྲིད་ཏེ་ངོ་མ་ཨིན་མས་ལོ་མེན་མས་ལོ་ཟེར་མི་གི་ཏེ་ལོ་རྒྱུས་ག་དེ་སྦེ་ཨིན་རུང་ཨིན། ང་བཅས་གནམ་མེད་ས་མེད་ཚ་གྱང་ལང་དགོཔ་ག་ནི་ཡང་མིན་ནུག་ཟེར་མནོཝ་མས་ལགས། ཨིན་མས། དོན་དག་ངོ་མ་གུ་ར་སྐྱེ་བ། གཙང་པ་རྒྱ་རས་ཁོ་ར་གིས་ར་ཁོ་ར་ལོག་སྟེ་བྱོན་ནི་ཨིན་ཟེར་གསུངས་མི་ལྟར་དུ་སྦེ་བྱོན་བྱོནམ་ཨིན་མས། ཏེ་དེ་བ་ལྷག་པའི་གི་ཏེ་ངོས་འཛིན་ག་ནི་ཡང་མི་དགོ་པས་ཏེ། ང་བཅས་ཀྱིས་མནོ་བསམ་བཏང་བ་ཅིན་ད། ད་ལོག་ཤུལ་ཤུལ་ཏེ་དེ་ལས་ཏེ་ཀུན་མཁྱེན་པདྨ་ལ་ལུ་ཅིག་གིས་པད་དཀར་གྱི་ཡང་སྲིད་ཨིན་ཟེར་ང་བཅས་ཀྱི་ཆོས་འདི་ཚུ་གིས་རོགས་ཏེ་གཞན་ཁ་ཐུག་གི་འདི་ཚུ་གིས་ཏེ་པད་དཀར་གྱི་ཡང་སྲིད་མེན་ཟེར། ཏེ་གདུང་འཛིན་ཟེར་ཞབས་དྲུང་ཟེར་ཨིན་མས། ཨ་ནི་བཟུམ་སྦེ་གི་མཚན་གྱི་རྣམ་གྲངས་བཞག་སྟེ་གིས་སྦེ་ཏེ་པད་དཀར་གྱི་ཡང་སྲིད་འདི་མ་པ་ལས་ར་ཏེ་མེན་པས། ཏེ་ད་ལྟོ་ང་བཅས་ཕྲང་སྟེ་ར་ཞུ་དགོ། ཏེ་འབྲུག་པ་ཕར་ཕྱོགས་པ་ཏེ་རོགས་ཕ་བླ་མ་གིས་ཏེ་ད་ང་བཅས་ར་འབྲུག་ཆེན་དཔག་བསམ་དབང་པོ་ལས་མར་བརྒྱུད་པའི་གི་འདི་ཚུ་གིས་ངག་དབང་རྣམ་རྒྱལ་འདི་ཀུན་མཁྱེན་རིན་པོ་ཆེ་གི་ཡང་སྲིད་སྦེ་མ་པ་ལས་ཁས་མི་ལེན་སྨ་རེ། ཏེ་ང་བཅས་ཀྱིས་ཤེས་ར་ཤེས་ལགས། ད་ཨ་ནི་སྦེ་ད་དེ་ཁས་ལེན་ན་མ་ལེན་འདི་འདི་ད་ཁོང་ར་གི་རང་དབང་ཨིན་པས། ང་བཅས་ཀྱི་ཁ་ཐུག་ལས་ཀྱི་འདི་སླབ་ཤེས་ས་འདི་ར་ཨ་ནཱ་འདུག་ཟེར་མནོཝ་མས་ལགས། གནམ་མེད་ས་མེད་ཕྱི་གུ་ཐབས་བཀོད་མིན་ནུག། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་སངས་རྒྱས་དབོན་རས་ལུ་ལུང་བསྟན། ཕ་ཇོ་འབྲུག་སྒོམ་ཁམས་སྤྲུལ་ལས་ཅན་ཅིག་ཆོས་ཀྱི་རྩ་བ་ལུ་ཐོན་འོང་ཟེར། ཚེ་ད་རེས་ང་དང་ཁོ་ཕྱད་པའི་གི་སྐལ་བ་མེད་ཟེར། ཨིན་རུང་ཆོས་ཀྱི་འཁོར་ལོ་དབང་དང་གདམས་ངག་འདི་ཚུ་ཆ་ཚང་བྱིན་ཞིནམ་ལས་ཉི་མ་ལྷོ་རོང་གི་ཕྱོགས་སུ་ལུ་བཏང་ཟེར། མ་འོངས་པ་ནང་ལུ་ང་བཅས་ཀྱི་ཏེ་དབུས་གཙང་གི་ཕྱོགས་འདི་ནང་ལུ་སངས་རྒྱས་ཀྱི་བསྟན་པ་རྣལ་མ་མི་འབྱུང་ཟེར། སངས་རྒྱས་ཀྱི་བསྟན་པ་འདི་རྣལ་མ་འདི་ལྷོ་རོང་གི་ཕྱོགས་སུ་འོང་ནི་ཨིན་ཟེར། ང་ཡང་མར་ཐོན་འོང་། ཆོས་སྲིད་ལུགས་གཉིས་ཀྱི་ལམ་སྲོལ་བཙུགས་པ་ལུ་འོང་ནི་ཨིན་ཟེར་ཨིན་མས། ལུགས་གཉིས་བསྟན་པའི་ལམ་སྲོལ་འབྱེད་དུ་འོང་། དེ་དུས་འཕྲད་པའི་སྨོན་ལམ་གྱིས་ཤིག་གསུངས་ཟེར་ཨ་ནི་ཡོད་པ། ཚིགས་བཅད་ཨ་ནི་ཡོད་ལགས། ད་ཨ་ནི་ཏེ་ཨ་ནི་ལུགས་གཉིས་བསྟན་པའི་གི་ལམ་སྲོལ་འདི་བཙུགས་ཏེ་གིས་ད་ཆོས་ཁྲིམས་དར་གྱི་མདུད་ཕུད་རྒྱལ་ཁྲིམས་གསེར་གྱི་གཉའ་ཤིང་འདི་ཚུ་བཙུགས་པར་འོང་ནི་ཨིན་ཟེར། ཨ་ནི་གི་ཚེ་ནང་ལུ་ཏེ་ང་བཅས་གཉིས་ཕྱད་པའི་སྨོན་ལམ་ཡོད་ཟེརཝ་ད་ལུ། དེ་ལས་ཏེ་ཕ་ཇོ་འབྲུག་སྒོམ་ཞིག་པོ་གི་ཡང་སྲིད་འདི་ཏེ་ང་བཅས་ར་སྲས་ཚེ་དབང་བསྟན་འཛིན་མས། ཆོས་རྗེ་འབྲུག་པ་ཀུན་ལེགས་ཀྱི་སྲས་ཀྱི་སྲས་སྨོ་ཤིག་ལགས། ངག་དབང་བསྟན་འཛིན་གྱི་སྲས་ཚེ་དབང་བསྟན་འཛིན། དེ་ལས་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་འདི་ཡབ་བསྟན་པའི་ཉི་མའི་གི་སྲས། ཏེ་ངག་དབང་རྣམ་རྒྱལ་གྱི་སྐུ་རུ་བཞེངས་ཏེ་གིས་བྱོནམ་ད་ལུ་ཏེ་ཁོང་གཉིས་ནཱ་འབྲུག་ལུ་འཛོམས། དེ་ལས་ཏེ་ང་བཅས་ར་ཕར་ལྕགས་རི་ལུ་ཏེ་གདན་ས་འདི་ཚུ་བཏབ་པའི་སྐོར་ལས་ཏེ་སྦྱིན་བདག་གཙོ་བོ་ར་ ཏེ་ཡབ་ཚེ་དབང་བསྟན་འཛིན་ཨིན། ཏེ་ཡར་རྟ་མགོ་གི་ཆོས་གཞིས་དང་བཅས་པ་ཆ་ཚང་ལུས་ངག་ཡིད་གསུམ་བླ་མ་ཏེ་ལོངས་སྤྱོད་ཆ་མཉམ་ཕུལ་ཏེ་གི་སྦེ་ཨིན་མས། ད་ཨ་ནི་སྦེ་མཛད་དེ་གི་སྦེ་ཡབ་ཚེ་དབང་བསྟན་འཛིན་འདི་ཕ་ཇོ་འབྲུག་སྒོམ་ཞིག་པོ་གི་ཡང་སྲིད། དཔལ་འབྲུག་པ་རིན་པོ་ཆེ་ལྕང་གི་ངག་དབང་རྣམ་རྒྱལ་འདི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་ར། ད་ང་བཅས་ཨ་ནི་ལས་ལྷག་པའི་གི་ཏེ་ལུང་བསྟན་དང་ཏེ་སླབ་ཤེས་ཟེར་ག་ནི་མི་དགོ་པས་ཟེར་མནོཝ་མས། ཨིན་མས། ད་ཀུན་མཁྱེན་པདྨ་དཀར་པོའི་གི་ཡང་སྲིད་ཨིན་རུང་མེན་རུང་གཙང་པ་རྒྱ་རས་ཀྱི་ཡང་སྲིད་ཨིནམ་འཁྲུལ་བ་མེད་པ་མས། ཏེ་གཙང་པ་རྒྱ་རས་ཀྱི་ཏེ་ཡང་སྲིད་ར་ཏེ་ཨིན་པ་ཅིན་འདི་ཏེ་ང་འབད་བ་ཅིན་ང་བཅས་ཀྱི་འབྲུག་པ་བཀའ་བརྒྱུད་ནང་ལུ་དུས་བབ་ལྷགཔ་ག་ཅི་དགོ་ནི་ཏེ་མེན་ན། ཨ་ནི་གིས་བཏུབ་པས་ཟེར་མནོཝ་མས་ལགས། ད་པདྨ་དཀར་པོའི་གི་ཡང་སྲིད་འདི་གུ་རྙོག་དྲ་གནམ་མེད་ས་མེད་བརྡུང་སྟེ་གི་སྦེ་ཏེ་སྡོད་མ་དགོཔ་ཅིག་འདུག་ཟེར་མནོཝ་མས། ང་བཅས་ཀྱིས་འབད་བ་ཅིན་ལགས། ད་དེ་འབད་རུང་ཁྲིག་ཁྲི་སྐབས་སུ་ང་གནམ་མེད་ས་མེད་ཅིག་ཏེ་ཁས་ཆོམ་མེད་སྨོ་ཤིག་ལགས། ཞིབ་ཆ་འདི་ང་ལུ་མེད། ཏེ་སླབ་ཚད་ཅིག་ཏེ་ཧ་ལམ་ཕྱི་འགྱུར་ཚར་གཅིག་གུ་ལུ་ར་ཕོག་འབདཝ་ད་ལུ་ག་དེ་སྦེ་ཨིན་ན་ཡང་མ་ཤེས། ད་ཨ་ནི་སྦེ་འབད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཇ་ཕུལ་མི་འདི་གིས་ཁྱོད་ཀྱི་ངེ་གི་བྱ་བ་འདི་ཁྱོད་ཀྱིས་འབད་ནི་ཨིན་པས་ཟེར་སྨོ། ཏེ་དར་ཕུལ་མི་འདི་གིས་མ་འོངས་པ་ན་འབྲུག་པའི་བསྟན་པ་འདི་ཏེ་དར་རྒྱས་སུ་འགྲོ་བར་འདུག་ཟེར། ཏེ་བླ་མའི་ཐུགས་ཉིད་གསུངས་ཏེ་གི་སྦེ་ཏེ་དྲི་བ་འདི་ཚུ་ཞིབ་ཏུ་གནངམ་ད་ལུ་ཏེ་དྲི་བ་དྲིས་ལན་འདི་ཚུ་མཛད་པའི་སྐབས་སུ་ལུ་ཧེ་མ་ཆོས་ཐོབ་ཐོབ་ཁོ་ར་ལུ་ཉམས་མྱོང་ཡོད་པའི་ཏེ་བླ་མ་ཐར་པ་གླིང་པ་ལ་སོགས་པ་བསྟེན་བསྟེནམ། དེ་ལས་ཉམས་མྱོང་ཡོད་པའི་ཚུལ་འདི་ཚུ་ཞུཝ་ད་བླམ་ཐུགས་ཤིན་ཏུ་མཉེས་ཡོད་རེ། ད་ཁྱོད་ཀྱིས་ད་ཁྱོད་ཞག་ཉལ་ས་འདི་ཏེ་ཁྱོད་ཉལ་ས་གི་ཨ་མི་སྦ་གུ་འདི་རྒྱལ་བ་ལོ་རས་པ་གི་གཟིམ་ཆུང་ཨིན་སྨ་རེ་ཟེར་ཨིན་མས། ཏེ་ཕ་ཇོ་འབྲུག་སྒོམ་གྱི་ཏེ་ཨིནམ་ག་ཏེ་ཤེས་ནི། ཏེ་རྟེན་འབྲེལ་ཅིག་གི་ཨ་ནཱ་ཚུད་ཚུདཔ་མས། ཏེ་ལུང་བསྟན་ཅིག་གིས་ཨ་ནི་རྒྱལ་བ་ལོ་རས་པ་བཞུགས་ས་གི་གཟིམ་ཆུང་ཨིན་ཟེར། གནམ་མེད་ས་མེད་རྟེན་འབྲེལ་ལེགས་པས་ཟེར། ད་ཨ་ནི་ཚུ་ལས་ར་ཕྱི་རུ་ལས་ར་ད་དབང་བསྐུར་ནི་འགོ་བཙུགས་ཏེ་དེ་ཚེ་ཕྱི་རུ་ར་ཏེ་ཕག་མོ་གི་བྱིན་རླབས་ཅིག་གནང་གེ་ཟེར་གསུངས་སྦེ་ཏེ་ད་བཅོམ་ལྡན་རྡོ་རྗེ་ཕག་མོ་ཞལ་གཉིས་པའི་གི་བྱིན་རླབས་ཅིག་གནང་། དེ་ལས་བཟུང་སྟེ་ལོ་གཅིག་གི་བར་ན་ལུ་ཏེ་ལོ་གཅིག་ཟེར་མི་འདི་སངས་རྒྱས་དབོན་ཆེན་རས་པའི་གི་ཞབས་ས་ལུ་བཞུགས་ཏེ་གི་སྦེ་དེ་ལས་ཏེ་ང་བཅས་ཀྱི་འབྲུག་པའི་གི་ཏེ་ད་གདན་ས་བརྒྱུད་པའི་གི་གདམས་ངག་བཀའ་རྒྱ་ཅན་ལྔ། ཏེ་ཕྱག་ཆེན་ཆོས་དྲུག་ལ་སོགས་པ་འབྲུག་པའི་གི་གདམས་སྐོར་འདི་ཚུ་དབང་ཁྲིད་མན་ངག་དང་བཅས་པ་ཆ་མཉམ་ར་ཏེ་གནང་ཡི་ཟེར། ད་ཨ་ནཱ་ལས་སྦེ་ཏེ་ད་བྱེ་དཀར་ལོ་ཀློང་རྡོལ་ལོ་ཟེར་ད་ཨ་ནི་འདི་ཚུ་ནང་ཕར་ཏེ་ཡར་དང་མར་སྦེ་བཞུགས་ཏེ་གི་སྦེ་ཏེ་ལོ་གསུམ་དང་ཕྱེད་དེ་ཅིག་བཞུགས་ཅི་ཟེར་མས་ཧོ་སྨོ། ད་ཨ་ནི་ལས་ཨ་ནི་ད་ཨ་ནི་སྦེ་བཞུགས་པའི་གི་སྐབས་ལུ་ཡང་ཏེ་ཁྲིད་ཁྲིད་བླ་མའི་ཞབས་སར་བཅར། གདམས་ངག་མན་ངག་དབང་འདི་ཚུ་ཞུ། ཁྲིད་ཁྲིད་དེ་ལས་ཁོ་ར་ཨ་ནི་ཁྲིད་ཁྲིད་བྱེ་དཀར་ཁྲིད་ཁྲིད་ཀློང་རྡོལ་འདི་ཚུ་ནང་སྐུ་མཚམས་ལུ་བཞུགས། ཏེ་ཉམས་མྱོང་ཡང་ཧེ་མ་དང་མ་འདྲཝ་བཟང་པོ་སྐྱེས་སྦེ་དེ་ལས་ཨ་ནཱ་ལས་ཏེ་ཧེ་མ་མི་ས་ཁྲ་གྱོང་ཁྲ་གང་མེད་ཁོ་མེད་འདི་ཏེ་རིམ་པ་བཞིན་དུ་སྦེ་འགྱུར་ཏེ་གི་སྦེ་ཏེ་ང་བཅས་ར་ཆོས་པ་ཟེར་མི་འདི་ཏེ་ཆོས་ཉམས་སུ་ལེན་ཏེ་གི་སྦེ་སེམས་རྒྱུད་ལུ་ཕན་ཐོགས་པའི་གི་རྟགས་འདི་ཨ་ནི་འགྱུར་བ་འདི་ཨ་ནི་ང་བཅས་མི་འདི་ཤེས་ཀྱི་འགྱུར་དགོ་པས། ཕྱི་ཁ་ལས་ཀྱི་གོ་ལ་སོ་སོ་དང་མགུ་ཏོ་གི་སྐྱ་ད་འདྲཝ་མ་འདྲཝ་བཞག་བཞགཔ་ཅིག་གིས་ཏེ་མི་འགྱོ་བས་སྨོ་ལགས། ད་ཆོས་འདི་སེམས་རྒྱུད་ལུ་ཕན་མ་ཕན་འདི་ཨ་ནི་མི་འདི་ཧེ་མ་ག་དེ་སྦེ་ཡོདཔ་ཨིན་ན། ཨ་ནི་གི་འགྱུར་བ་འདི་འགྱོ་བའི་སྐབས་སུ་ཆོས་ཉམས་ལེན་འདི་གིས་ཁོ་ལུ་ཕན་ཐོགས་ནུག་ཟེར་མི་ཅིག། ད་ནང་སེམས་རྒྱུད་ལུ་གནོད་པ་ག་ནི་མེད་པའི་གི་ཕྱི་གི་སྤྱོད་པ་འདི་ཏེ་ག་དེ་སྦེ་སྟོན་རུང་སྟོན་ནི་ཨིན་མས། ཏེ་དེ་ཚུ་ཁུངས་ག་ནི་མིན་ནུག། ད་ཨ་ནི་འབདཝ་ད་ཕ་ཇོ་འབྲུག་སྒོམ་ཞིག་པོ་བཟུམ་ཅིག་འབད་རུང་ད་ཨ་ནི་སྦེ་དེ་ལས་ཏེ་ང་ཉམས་མྱོང་བཟང་པོ་འདི་ཚུ་གིས་ཧེ་མ་ཡོད་མི་གི་ད་ཆགས་སྡང་འདི་ཚུ་ཡང་ཏེ་ད་སེམས་རྒྱུད་ལུ་ཡོད་པའི་ཉོན་མོངས་པ་འདི་ཚུ་ཏེ་ད་བདུད་ཆེ་དོ་བཟུམ་སྦེ་ཡར་སོངམ་ཨིན་ཟེར། ད་ཨ་ནི་གུ་ལུ་ཝའི་ང་བླམ་འདི་དང་མཇལཝ་ཕྱིས་ར་ནུག་སྨ་རེ་མནོ་ཡི་གི་མནོ་བསམ་ཡང་ལོག་ཅི་ལོག་ཅི་ར་བཏང་། དེ་ལས་ར་ལུང་ལུ་བྱོན། ཏེ་ཡར་ར་ལུང་ལུ་བྱོན་ཏེ་གི་སྦེ་ཏེ་དེ་གུ་ལས་སངས་རྒྱས་དབོན་ཚུ་ར་ལུང་ཏེ་སངས་རྒྱས་དབོན་འདི་ཏེ་ར་ལུང་དང་ཏེ་ད་སྤྱིར་བཏང་གི་ཁོ་ར་སྒྲུབ་པ་རྐྱབ་བཞུགས་ས་འདི་ཏེ་སྟག་རི་གངས་ཀྱི་ར་བ་ཨིན་མས། སྟག་རི་ཟེར་མི་འདི་ང་བཅས་ར་ལུ་ལྷོ་མོན་གྱི་ས་མཚམས་ལུ་ཕོག་པས་ཟེར། ཡར་བོད་དང་ང་བཅས་ནང་གི་ས་མཚམས་ཚུ་གཅིག་ཁར་ཕོག་པས་ཟེར་མས་པ་ལགས། ཏེ་ར་ལུང་ལས་འབད་བ་ཅིན་ཉིནམ་གཅིག་དང་དྲོ་ལམ་ཅིག་ཡོད་ཟེར་མས། མ་པ་ལས་ཉིནམ་གཅིག་ནང་ལུ་ལྷོད་པའི་ལུགས་སྲོལ་མིན་ནུག། ལོ་རྒྱུས་མིན་ནུག། ཕར་ལས་ཚུར་ར་ལུང་ལས་སྟག་རི་ལུ་འོང་པ་ཅིན་ཞག་གཅིག་སྡོད། ཏེ་དེའི་ནངས་པ་ཏེ་དྲོ་ལམ་ཅིག་ནང་ལུ་ལྷོད་དོ་འོང་ནི་མས། ཨ་ནེམ་ཅིག་ཨིན་ཟེར། ཏེ་ཁོང་གིས་ཨ་ནི་གནས་ཡིག་ཅིག་འདུག་པ། ཨ་ནཱ་ཨ་ནི་སྦེ་བྲིས་ཏེ་འདུག་ལགས། ད་ཨ་ནི་འབདཝ་ད་ང་བཅས་ནཱ་ལྷོ་ཁ་ཐུག་བཅར་ས་ཅིག། ཏེ་ནཱ་ལས་འགྱོ་བ་ཅིན་ཐག་ཉེ་ནི་འོང་ནི་མས་པ། ད་ཐག་ཉེ་ནི་ག་ལས་ཉེ་ནི་ཏེ་སྨོ་ཤིག། ག་ཅི་ཡར་ལས་ཕར་གངས་དང་ལ་བརྒལ་འགྱོ་དགོ་པས་ཨིན་མས། ཏེ་ར་ལུང་ལས་ཏེ་ཨ་ནེམ་ཅིག་འོང་དགོ་པའི་ལོ་རྒྱུས་མས། ད་ཨ་ནི་རྗེ་ང་བཅས་ར་སངས་རྒྱས་དབོན་ཆེན་རས་པ་འདི་ཏེ་ཧེ་མ་བཟུམ་ཅིག་འབད་བ་ཅིན་ད་གདན་འཛིན་མ་མཛད་པའི་སྐབས་ལུ་ཁོ་ར་མང་ཆེ་བ་སྟག་རི་གངས་ཀྱི་ར་བ་ལུ་སྒྲུབ་པ་ཉམས་ལེན་གནང་སྟེ་ར་བཞུགས། ཏེ་ལོ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཏེ་དགོངས་པ་རྫོགས་རནམ་ད་ལུ་ད་གདན་ས་གི་རྩིས་ཁོ་ལུ་སྤྲོད། དེ་ལས་ཏེ་ད་ཨ་ནི་ལས་ཏེ་འབྲུག་དང་ཚུར་ར་ལུང་གཉིས་ལུ་ཏེ་ཕར་དང་ཚུར་སྦེ་བཞུགས་དགོ་པས། ད་ཨ་ནི་ར་ལུང་ལུ་བཞུགས་པའི་གི་སྐབས་ལུ་ཏེ་རྗེ་སངས་རྒྱས་དབོན་ལུ་བསྟོད་པ་ཕུལཝ་ད་ལུ་དེ་ལས་སངས་རྒྱས་དབོན་ཐུགས་མཉེས། སྣོད་ལྡན་གྱི་སློབ་མ་ཟེར་མི་འདི་ཁྱོད་བཟུམ་ཅིག་ལུ་སླབ་ཨིན་ཟེར། ཨ་ནི་སྦེ་གོ་ཟེར། ཏེ་འོ་ཏེ་ལོ་30ཅིག་གིས་མ་འགྱོ་ཡི་མས། ཏེ་ཉམས་རྟོགས་འདི་ཚུ་ཕུལ་སྒང་ལས་ཏེ་བླ་མའི་ཐུགས་མཉེས་ཏེ་གིས་ཏེ་སྣོད་ལྡན་གྱི་སློབ་མ་ཟེར་མི་འདི་ཁྱོད་ལུ་ཟེརཝ་ཨིན་སྨ་རེ་ཟེར། ད་ད་རིས་ལས་ཁྱོད་ཀྱི་མིང་ཕ་ཇོ་འབྲུག་སྒོམ་ཞིག་པོ་ཟེར་སླབ་ཤིག་ཟེར་ཏེ་གསུངས་ཏེ་གིས་སྦེ་ཧེ་མ་མིང་ཐར་པ་རྒྱལ་མཚན་མས། ད་ཨ་ནི་ལས་ཏེ་མཚན་འགྱོ་འགྱོཝ་ཨིན་མས་ལགས། དེ་ལས་ཏེ་མཚན་ཨ་ནི་ལས་སྦེ་ཏེ་ཕ་ཇོ་འབྲུག་སྒོམ་ཞིག་པོ་ཟེར་མི་འདི་ཨ་ནི་ལས་ཐོབ་ཐོབཔ་ཨིན་ཟེར། བླ་མ་གིས་གནང་གནང་མི་གི་མཚན་ཨིན་མས་ལགས། རྟོགས་པ་གི་ཉམས་ལེན་ལུ་བརྟེན་ཏེ་གིས་སྦེ་མས། གནང་གནང་མི་གི་ཕ་ཇོ་འབྲུག་སྒོམ་ཞིག་པོ་ཟེར་ལོ། ཞིག་པོ་ཟེར་མི་འདི་ཚུ་འཁྲུལ་ཞིག་གི་མིང་གི་རྣམ་གྲངས་ཨིན། ད་འཁྲུལ་པ་ཞིག་སྟེ་གིས་སྦེ་ཏེ་ལྟ་བ་གི་སྒོ་ལས་ཡར་ཧ་ལམ་ཅིག་ཡར་ལས་ཕར་ལྷོད་པའི་སྒོ་ལས་ཏེ་འཁྲུལ་ཞིག་ཟེར་ཞིག་པོ་ཟེར་བྱ་བྲལ་ཟེར་མི་འདི་ཚུ་ད་ཐོབ་ཐང་ཨ་ནཱ་ཕར་ཨིན་མས་པ་ལགས། ཏེ་ང་བཅས་ར་བྱ་བྲལ་ཟེར་སླབ་པའི་གི་ཏེ་བྱ་བ་དང་མ་བྲལ། མ་ཞིག་པོ་ཟེར་སླབ་པའི་གི་འཇིག་རྟེན་གྱི་ཆོས་བརྒྱད་མ་ཞིག། འཁྲུལ་ཞིག་ཟེར་སླབ་པའི་འཁྲུལ་པའི་གི་རྣམ་རྟོག་མ་ཞིག་པ་ཅིན་ཏེ་མིང་ཙམ་ཅིག་ཨིན་མས་ཨིན་མས། འཁྲུལ་ཞིག་ལོ་བྱ་བྲལ་ལོ་ཞིག་པོ་ལོ་སྒོམ་ཆེན་པ་ལོ་ཟེར་མི་ཚུ་མིང་ཆུང་ཀུ་མེན་མས། དེ་ཚུ་ཡར་ལས་ཕར་ཏེ་ད་ནཱ་རང་གི་རྟོགས་པའི་གི་ཉམས་ལེན་གྱི་ཏེ་ད་གནད་ལས་བརྟེན་ཏེ་ཉམས་ལེན་གྱི་གདེང་དང་འཁྲིལ་ཏེ་གིས་ཏེ་ཐོབ་ཐོབ་པའི་གི་མིང་ཨིན་མས་པ་ལགས། མ་ད་ཨ་ནི་སྦེ་འབདཝ་ད་ལུ་དེ་ལས་མཚན་ཨ་ནི་སྦེ་གནང་། དེ་ལས་ཧེ་མ་མ་གསན་མི་གི་ད་ད་རུང་མ་འཇམ་མ་གནང་མི་གི་ད་གདམས་ངག་ལྷག་འགྱོ། ཏེ་རས་ཆུང་པའི་གི་སྙན་བརྒྱུད་བདེ་མཆོག་སྙན་བརྒྱུད། དེ་ལས་ད་ཡར་ལས་མར་རྔོག་བླ་མ་བརྒྱུད་པའི་གི་རྔོག་ལུགས་ཀྱི་ཆོས་སྐོར་འདི་ཚུ་ཆ་མཉམ་ཞུ། དེ་ལས་སྒོ་མོ་གཏེར་ཁུང་ཟེར་མི་འདི་ནང་ལུ་ད་དམ་པ་གཏེར་ཁུང་པའི་གི་ཏེ་དམ་ཅན་སྒོ་མོ་ལུང་པ་ཟེར་མི་འདི་ཨ་ནཱ་གི་ཏེ་ང་བཅས་ར་ཁོ་གཟའ་བདུད་ཨིན་མས་མ། ཏེ་ད་གཟའ་བདུད་ཀླུ་ཆ་མཉམ་གཅིག་ཁར་འདུས་འདུས་གནམ་མེད་ས་མེད་འདུ་ཚོགས་ཆེ་དྲགས། ད་ཨ་ནི་དམ་པ་གཏེར་ཁུང་པ་གིས་དམ་ལུ་བཏགས་བཏགསཔ་སྨོ། ཨིན་མས། ད་ལྟོ་དམ་ཅན་སྒོ་མོ་ལུང་པ་ཟེར། ཏེ་ད་ཕར་མགར་ས་དང་ང་བཅས་ར་ཡར་སེའུ་ལ་གི་ཏེ་ད་བཀའ་སྲུང་ཐུན་མོང་མ་ཡིན་པ་སྦེ་ཡོད་མི་འདི་ཚུ་ཏེ་དམ་པ་གཏེར་ཁུང་པ་ཕར་ལས་མར་སྦེ་ཏེ་འགྲོ་དོན་དགོན་གྱི་ཕྱོགས་སུ་བྱོན། ཏེ་ཁོང་གི་རིགས་རྒྱུད་ལས་ཆད་དེ་གི་དགོན་ཨམ་རི་མོ་ཟེར་ད་སྡེ་སྲིད་དབུ་མཛད་འབྲུག་རབ་རྒྱས་ལ་སོགས་པ་གི་ཏེ་ད་བརྒྱུད་པ་འདི་ཚུ་མས་སྨོ་ཤིག། ད་ད་རེས་ནངས་པ་སི་ལ་ཆོས་བརྒྱུད་ཨིན་ཟེར་སླབ་ཨིན་པས་ཨིན་མས་ལགས། ད་གང་ལྟར་ཡང་ད་ཨ་ནི་སྦེ་འབདཝ་ད་ལུ་ད་སྒོ་མོ་གཏེར་ཁུང་ལུང་ཟེར་མི་ནང་ལུ་ལོ་གཅིག་བཞུགས་ཅི་ཟེར་མས་མ། དེ་ལས་ཨ་ནཱ་ལུ་ཏེ་ཁོ་རའི་གི་ཆོས་སྐད་རྟ་མགྲིན་དམར་པོ་ལྕགས་རི་ཅན་ཟེར། ཏེ་ད་ཨ་ནི་གི་ཏེ་རྒྱུད་སྒྲུབ་ཐབས་འདི་ཚུ་ཡང་དེ་ལས་བཏོན། དེ་ལས་ཅིག་ད་སྟག་སྣ་ལྕགས་རི་ཅན་ཟེར་ཡོད། ད་ག་དེ་སྦེ་ཨིན་ན་མ་ཤེས། ད་ཨ་ནི་ལས་རྗེ་དབོན་གྱིས་ཏེ་ལུང་བསྟན་གནང་ན་གནང་ནུག་སྨོ། ལུང་བསྟན་རྒྱས་པར་གནང་ནས་ཟེརཝ་ལས་ད་ཁྱོད་ཏེ་ད་ཧེ་མ་ང་ཁྱོད་ང་གིས་སྐྱེཝ་མནོ་ནི་གིས་མ་སླབ་ཨིན་ཟེར་ཨིན་མས། ད་ཁྱོད་ནཱ་མ་འོང་མི་ཧེ་མ་ལས་ར་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་ང་ལུ་ལུང་བསྟན་ཨ་ནི་སྦེ་གནང་ཡི་ཟེར། ཁྱོད་ལུ་ཆོས་གདམས་ངག་འདི་ཚུ་བྱིན་དགོ། དེ་ལས་ཁྱོད་ཀྱི་གདུལ་བྱ་འདི་ཚུ་ཉི་མ་ལྷོ་རོང་གི་ཕྱོགས་སུ་ཡོད་པ། ཏེ་སྐུ་ཚེ་འདི་ནང་ལུ་ཏེ་ཁྱོད་ཏེ་ཆོས་རྗེ་དང་མཇལ་མ་ཚུགས་ཏེ་འབད་ས་ཅིག་རུང་མ་འོངས་པ་ནང་ལུ་ཏེ་ནཱ་དབུས་གཙང་གི་ཁ་ཐུག་གི་ཏེ་བསྟན་པའི་གི་དར་རྒུད་ཏེ་ལྷོ་རོང་གི་ཕྱོགས་སུ་ལུ་སངས་རྒྱས་ཀྱི་བསྟན་པ་རྒྱས་ནི་གི་རྟེན་འབྲེལ། ད་ཨ་ནཱ་མར་ལུ་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་པ་ལུ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་མར་ལུ་བྱོན་ནི་ཨིན་ཟེར། ཨ་ནི་གི་སྐབས་ལུ་ཁྱོད་མར་ལུ་ཐོན་འོང་ཟེར། སྡོད་འོང་ཟེར། ད་སྡོད་འོང་ཟེར་ད་སྐུ་ཡང་སྲིད་མེན་པ་སྨོ། ད་ཨ་ནི་ཟེར་ཏེ་ཕྱད་ཀྱི་ཟེར། ཏེ་ལུང་བསྟན་ཨ་ནི་སྦེ་ཡོད་སྨ་རེ་ཟེར། ལུང་བསྟན་ཟེར་ཏེ་མཇུག་མཐའ་མཇུག་མཐའ་མཇུག་གི་མི་གསུང་བ་ཧེ་མ་ལས་སྦེ་སླབ་པ་ཅིན་ད་ནི་ལུང་བསྟན་འདི་གིས་བར་ཆད་འོང་མི་ཟེར་མས་པ། ང་བཅས་ར་དུས་ལུ་མ་བབ་པ་ཅིན་དེ་ལས་ཏེ་ང་རྒྱལ་སྐྱེ། དྲེགས་པ་སྐྱེ། ཨིན་མས། ད་ཨ་ནི་སྦེ་ལུང་བསྟན་ད་ཨ་ནི་བཟུམ་གྱི་ལོ་རྒྱུས་ཧེ་མ་ལེ་ཤ་ཡོད་ལགས། ད་ལུང་བསྟན་འདི་ཚུ་དུས་ཐོག་ཏུ་མ་བབ་པ་ཅིན་ལཱ་ཁག་ཡོད་ཟེར་མས་པ། ད་ཨ་ནི་གི་ཚེ་ནང་ལུ་ཏེ་ལུང་བསྟན་རྒྱས་པ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་ཞལ་ཆེམས་འདི་ཚུ་ཡང་ཏེ་ག་ར་གནང་སྟེ་གི་སྦེ་ཏེ་ལྷོ་ཡུལ་ལུ་དཔལ་ལྡན་འབྲུག་པའི་གི་བསྟན་པ་སྤེལ་བ་ལུ་བཏང་བཏངམ་ཨིན་ཟེར་མས་པ། ཨིན་མས། ཏེ་ཡར་ལས་མར་སྦེ་ཏེ་བྱོན་ཏེ་གི་སྦེ་ཏེ་ཁོང་ནཱ་བྱོན་མི་ཡོད་ཅིག་དགུང་ལོ་40དེ་ཅིག་བཞེས་པའི་ལོ་རྒྱུས་ཡོད་ལགས། ཕ་ཇོ་ཡར་ལས་མར་བྱོན་མི་སྒང་ལས། ད་ཨ་ནི་འབདཝ་ད་ལུ་ཏེ་ཡར་ལས་མར་ཏེ་དང་པ་ར་ཏེ་མཁའ་རི་གི་སྒང་ཟེར་མི་ནང་ལུ་བཞུགས། དེ་ལས་བྲག་སྐྱེས་ཀྱི་སྒང་། ཏེ་བྲག་སྐྱེས་སྒང་ཟེར་མི་ཕར་སྤ་རོ་སྨོ། སྤ་རོ་ཇོ་བྲག་སྐྱེས་ཟེར་ཡོད་སྨོ། བྲག་སྐྱེས་ཕང་ཚོ་ཟེར། ད་ཨ་ནཱ་ལུ་ཡང་ཏེ་ཡུན་ནམ་ཨ་ཙི་ཙི་བཞུགས། དེ་ལས་རིམ་གྱིས་སྦེ་ཏེ་ཕ་ཇོ་རྟོགས་ལྡན་འབྲུག་སྒོམ་ཞིག་པོ་ཁོ་ར་ལུ་ཏེ་གུ་རུ་རིན་པོ་ཆེ་གིས་ལུང་བསྟན་མི་གི་རྫོང་བཞི་བྲག་བཞི་ཕུག་བཞི་ཟེར་འདུག་པ། རྫོང་བཞིའི་ནང་ལས་ཏེ་གཅིག་འདི་སྟག་ཚང་སེང་གེ་བསམ་འགྲུབ་རྫོང་ཟེར་ཨིན་མས། ད་ཨ་ནི་མས། ད་ཨ་ནི་འབདཝ་ད་ལུ་ད་ཨ་ནཱ་ལུ་ཏེ་བྱོན་ཏེ་གི་སྦེ་དེ་ལས་ཏེ་ད་དང་པ་ར་ང་བཅས་ར་སྟག་ཚང་སེང་གེ་བསམ་འགྲུབ་རྫོང་ལ་སོགས་པ་ད་རྫོང་བཞི། ཏེ་ད་ང་བཅས་ར་ཐུགས་རྗེ་བྲག་ལ་སོགས་པ་བྲག་བཞི། ཏེ་ད་ག་ཅི་གི་ཕུག་ཨིན་ན་མ་ཤེས། ཕུག་བཞི་འདུག། ད་ཨ་ནི་འདི་ཚུ་ནང་ལུ་སྒྲུབ་པའི་རྒྱལ་མཚན་བཙུགས་ཏེ་གི་སྦེ་ཏེ་ད་ལྷག་པའི་གི་ལྷ་ཡི་ཞལ་གཟིགས་ལུང་བསྟན་ཐོབ། ད་ ཏེ་ད་བསྟན་པ་དང་འགྲོ་བའི་དོན་ལུ་ཏེ་ཨ་ནི་སྦེ་བྱོནམ་ད་ལུ་དེ་ལས་ཏེ་ང་བལྟ་བ་ཅིན་དར་དཀར་ལ་ལུ་ཏེ་ཡར་བྲག་ཕུག་སེང་གེ་འགྱིང་ས་ཟེར་ཡོདཔ་སྨོ། ཕུག་ཅིག་ཡར་ཨིན་ན་འོང་ནི་མས། སེང་གེ་ཕུག། ཏེ་ཡར་ལས་མར་སྦེ་བྱོན་ཏེ་གི་སྦེ་ཏེ་དར་དཀར་ལ་ལས་མར་སྦེ་བྱོནམ་ད་ལུ་ཏེ་ལུང་བསྟན་གྱི་སྦེ་ཏེ་མར་ཏེ་ད་འོང་ད་ལྟོ་མར་དྭང་ལོ་སྲིངམོ་དྭང་ལོ་ཟེར་སླབ་ཨིན་མས། ད་ལྟོ་མར་མཁའ་འགྲོ་བསོད་ནམས་དཔལ་སྒྲོན་གྱི་ཏེ་གཟིམ་ཅུང་ཏེ་རུ་དྲག་ཤོས་བསྟན་སྲུང་ལག་པའི་སྒྲོན་དབང་ཕྱུག་གཤགས་མི་འདི་གི་བཀའ་དྲིན་ལས་ད་དེ་ནང་ལུ་ཏེ་ཉམས་ཆག་ཞུ། ཏེ་བླམ་གསརཔ་བསྐོས། ཏེ་དྲག་ཤོས་བསྟན་སྲུང་ལག་པའི་འདི་གནམ་མེད་ས་མེད་བཀའ་དྲིན་ཆེན་པོ་ཨིན་མས། མནོ་བསམ་བཏངམ་ད་ལུ་ལགས། ཨ་ནི་བཟུམ་མའི་ཉམས་ཆག་འབད་ནི་ནང་ལུ་ཏེ་ང་བཅས་ར་གྲྭ་ས་ཆོས་ཕྱོགས་ཀྱི་འབད་དགོ་པའི་ལཱ་ཨིན་མས། ཏེ་དེ་ཚུ་རུང་ཁོང་གིས་ད་ཨ་ནི་ཏེ་དེམ་འབད་དེ་གི་སྦེ་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་མ་གཅིག་ལབ་སྒྲོན་གྱི་སྤྲུལ་པ་ཏེ་མཁའ་འགྲོ་བསོད་ནམས་དཔལ་གྱི་སྒྲོན་མ་ང་བལྟ་བ་ཅིན་དེ་བ་དགུང་ལོ་15 16ཅིག་བཞེས་ཏེ་ཏེ་ཡོདཔ་ཨིན་པས། ད་དེ་ཚུ་འདི་ཕ་ཇོ་ཁོ་རའི་གི་རྣམ་ཐར་ནང་ལུ་ཏེ་ཁ་གསལ་སྦེ་ཏེ་རྒྱས་ཤིང་རྒྱས་པ་སྦེ་འབད་བ་ཅིན་ཕར་གཟིགས་དགོ་ལགས། ད་ལྟོ་ནཱ་ད་དེ་ཚུ་ད་ལོ་རྒྱུས་ཙམ་མདོར་བསྡུས་ཙམ་ཏེ་མ་གཅིག་ལབ་ཀྱི་སྒྲོན་མའི་གི་སྤྲུལ་པ་མཁའ་འགྲོ་བསོད་ནམས་དཔལ་སྒྲོན། ཏེ་ནཱ་ལས་མར་ལས་བསོད་ནམས་དཔལ་སྒྲོན་ཏེ་ཆུ་ཚུར་ཁ་ལས་ཡར་སྦེ་ཏེ་རྟོགས་ལྡན་ཕར་ཁ་ལས་ཡར་སྦེ་ཏེ་གླུ་འདི་ཚུ་ལེན་བརྗིད་བྱོན་མི་ལོ་རྒྱུས་ཡོདཔ་ཏེ་མར་ཏེ་རྟོགས་ལྡན་ཕ་ཇོ་ཡར་ལས་མར་དར་དཀར་ལས་ཡར་ལས་མར་ཕར་ལས་མར་སྦེ་འབབ་བྱོན། ད་ཨ་ནཱ་ལས་ཏེ་ལུ་ད་མ་གཅིག་ད་ཨ་ནི་གིས་ག་ཅི་སྟོནམ་སྨོ་ཟེར་བ་ཅིན་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ཁོ་ར་འདི་ཏེ་ཕ་དམ་པ་གི་ཏེ་ད་ཕ་དམ་པ་སངས་རྒྱས་ཀྱི་ཏེ་སྤྲུལ་པ་ཨིན་པ་སྦེ་སྟོནམ་ཨིན་པ་ཨིན་མས། ཏེ་མ་གཅིག་ལབ་ཀྱི་སྒྲོན་མའི་གི་དེ་ལས་ཏེ་སྤྲུལ་པ་འདི་མཁའ་འགྲོ་བསོད་ནམས་དཔལ་གྱི་སྒྲོན་མ། ད་ཁོང་གཉིས་དེ་ལས་ཏེ་གཅིག་ཆུ་ཕར་ཁ་ལས་གཅིག་ཚུར་ཁ་ལས་སྦེ་ཏེ་ད་རེས་མར་ལུང་བསྟན་ཟམ་པ་ལུ་ད་ཨ་མི་ནང་ལུ་མཇལ། ཏེ་མར་ལས་ཡར་སྦེ་ཏེ་ད་ང་བཅས་གཉིས་ཡར་བླ་མ་གིས་ལུང་བསྟན་པའི་གི་གནས་སུ་འགྱོ་ཟེར་ཏེ་མར་ལུང་བསྟན་ཟམ་པ་ལས་ཏེ་ད་ཨ་ནཱ་ལས་སྦེ་ཏེ་འགོ་བཙུགས་ཏེ་གཅིག་ཁར་སྦེ་ཏེ་ཡར་མདོ་སྡེ་ནང་ལུ་ཏེ་བྱོནམ་ད་ལུ་མར་ད་རེས་ཟམ་གྱི་མིང་ལུ་ལུང་བསྟན་ཟམ་པ་ཟེར། ད་ཨ་ནཱ་ལུ་ཕར་ཁ་ཐུག་མཆོད་རྟེན་ཚུར་ཁ་ཐུག་མཆོད་རྟེན་འདུག་པ་ཏེ་སྨོ་ཤིག། གཅིག་ཕར་ཁ་ཐུག་གི་མཆོད་རྟེན་འདི་མཁའ་འགྲོ་བསོད་ནམས་དཔལ་སྒྲོན་གྱིས་བཞེངས་བཞེངསམ། ཚུར་གྱི་འདི་ཕ་ཇོ་འབྲུག་སྒོམ་ཞིག་པོ་གིས་སྦེ་ཨིན་མས། ཏེ་ཧེ་མ་འབད་བ་ཅིན་ཨ་མ་ཆུ་མཐའམ་ད་འདི་གནས་ལེ་ཤ་ཡོད་ཟེར་སླབ་མས་ལགས། ཏེ་ད་རེས་ནངས་པ་དུས་ཀྱི་འགྱུར་བ་རྒྱལ་ཁབ་ཀྱི་ཡར་རྒྱས་ཀྱི་འགྱུར་བ་ལས་བརྟེན་ཏེ་ཏེ་ལ་ལུ་ཅིག་སྤོ་བཀོ་ལ་ལུ་ཅིག་དེ་བཀོ་སྦེ་ཏེ་ཨ་ནེ་སྦེ་མེད་པའི་ལོ་རྒྱུས་མས། ཏེ་ད་ཅོག་ར་འཐདཔ་སྦེ་ཧེ་མ་ད་ནཱ་ས་མ་རྫིང་ཁ་གི་ཏེ་ད་རེས་ལམ་རྒྱ་སྐྱེད་བཏང་ས་གི་ལྟག་ལུ་ཡང་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་ཞབས་རྗེས་ཟེར་ན་ཆིབས་པའི་གི་རྗེས་ཟེར་ན་ཅིག་ཡོད་པས། ཏེ་དེ་ལས་ལམ་རྒྱ་སྐྱེད་བཏང་མི་གུ་ལུ་སྤོ་བཀོ་ད་ཨ་ནེ་སྦེ་འབད་བའི་ལོ་རྒྱུས་མས་པ་ལགས། ད་ཨ་ནི་ད་རུང་ཁོང་ལུ་ཡང་ཁག་མིན་ནུག། ཏེ་དེ་ནང་ལུ་ཏེ་བརྡ་བྱང་བརྡ་འདི་ཚུ་ག་ནི་ཡང་མེད། མི་གིས་ཏེ་ལོ་རྒྱུས་མ་ཤེས་པས། དེ་ལས་ཏེ་ཨ་ནེ་སྦེ་ད་ཨ་ནི་བཟུམ་ང་བཅས་གནས་ལེ་ཤ་ཅིག་ར་མེདཔ་བཏང་བཏངམ་འོང་ཟེར་མནོཝ་མས་ལགས། ཏེ་ད་ཨ་ནི་ཡར་རྒྱས་ཀྱི་ཨ་ནི་ཚུ་མནོ་བ་ཚུད་པ་ཅིན་ཨིན་མས། དེ་ལས་ཏེ་ལཱ་ཁག་འདུག་པ་ཏེ་ཨིན་མས། ད་བུམ་ཐང་ལུ་བཟུམ་ཅིག་ཆ་བཞག་པ་ཅིན་ཏེ་རོགས་རང་རང་སོ་སོ་གིས་བདག་འཛིན་འབད་དེ་གིས་སྦེ་ད་ཨ་ནི་འདི་ཚུ་གནས་འདི་ཚུ་གནམ་མེད་ས་མེད་ཏེ་ད་ཉམས་ཆག་ཞུགས་མ་སྟེར་བར་རོགས་ཕར་ཁོང་གཡུས་ཁ་གི་མི་ཚུ་ག་ཡི་ང་ཡི་ཡོད་འདི་འདྲ་ཡོད་ནི་གི་ཨ་ནི་སྦེ་ཏེ་རྒྱལ་ཁབ་ཀྱི་ཡར་རྒྱས་ཀྱི་འགྱུར་བ་འོང་། རྫོང་བདག་ཅིག་གིས་སླབ་ནུག་མེན་ན། ད་ཨའུ་ད་བུམ་ཐང་འདི་ཏེ་ཡར་རྒྱས་བཏང་མི་བཏུབ་མས་སྨོ་ལགས་ཟེར། རྡོ་ཅིག་ཡོད་པ་ཅིན་ཨོ་རྒྱན་གུ་རུ་རིན་པོ་ཆེ་གི་གནས་རྡོ་ཨིན་ཟེར་མས་ཟེར། ཤིང་ཅིག་ཡོད་པ་ཅིན་ཏེ་ག་ཟེར་ན་ཅིག་ལྷ་ཤིང་ཨིན་ཟེར་མས་ཟེར། ཏེ་ཤིང་ཅིག་ཡོད་པ་ཅིན་ཨ་ཞེ་ག་ཟེར་ན་ཅིག་ཨིན་ཟེར་མས། ཏེ་ག་དེ་སྦེ་ཡར་རྒྱས་བཏང་ནི་ཟེར་མི་འདི་དྲང་ནི་མས་མ། ཏེ་གང་ལྟར་ཡང་ཏེ་ད་ཨ་ནི་སྦེ་འབདཝ་ད་ལུ་ད་གང་ལྟར་ཡང་ཏེ་ད་མཁའ་འགྲོ་བསོད་ནམས་དཔལ་གྱི་སྒྲོན་མ་ཏེ་སྲསམོ་སྦེ་བཞེས། ད་ཨ་ནི་གི་སྐབས་ལུ་ནཱ་ཏེ་ང་བཅས་ར་ཏེ་བླ་མ་ལྷ་པ་གི་ཆོས་འདི་ཚུ་གིས་ཏེ་ཕ་ཇོ་འབྲུག་སྒོམ་ཞིག་པོ་ལུ་སྐུར་པ་བཏབ། ད་ཨ་ནི་སྦེ་ལོ་རྒྱུས་ལེ་ཤ་ཡོད་ལགས། ད་ཏེ་ཁོ་དུས་རབས་13པའི་ནང་ཨིན་མས་པ་སྨོ་ཤིག་ལགས། ཁོ་ནཱ་བྱོན་མི་སྒང་ལས། དེ་ལས་ཨ་ནི་སྦེ་འབད་དེ་ལས་ཏེ་མཁའ་འགྲོ་བསོད་ནམས་དཔལ་གྱི་སྒྲོན་མ་ལས་ཏེ་ད་ང་བཅས་ར་ད་ད་རེས་ཡར་ལས་གནས་ལེ་ཤ་ཏེ་རོགས་ནཱ་ཡི་བཞེངས་ཡོད་ཏེ་རོགས་ཡར་རྟ་མགོ་བཞུགས་མི་དང་ད་ཨ་ནི་འདི་ཚུ་གི་གནས་གསརཔ་འདི་ཚུ་ཡང་ག་ཡི་ཐོན་སྦེ་ཨ་ནི་སྦེ་ཡོདཔ་ལགས། ཧེ་མ་ལ་ལུ་ཅིག་ནཱ་ར་གནས་ཡོད་མི་ཡོད་ར་མི་ཤེས་ལགས། ལྗང་ནག་ཟམ་པའི་གི་ཡར་ལྟག་ལས་ཡར། ད་ཨ་ནི་སྦེ་འབད་འབད་དེ་ལས་ཏེ་ད་ཕ་དམ་པའི་གི་སྤྲུལ་པ་སྲས་དམ་པ་འདི་ལ་ལུ་ཅིག་གིས་འབད་བ་ཅིན་མཁའ་འགྲོ་བསོད་ནམས་དཔལ་སྒྲོན་ལས་མེན་པས་སླབ་མས། ཏེ་མཁའ་འགྲོ་གཞན་ཅིག་ཧེ་མ་ལས་ཡོད་པའི་ལོ་རྒྱུས་སྦེ་ཨ་ནི་སྦེ་འདུག་ལགས། སྲས་དམ་པ་ཟེར་མི་འདི་ཏེ་ཨ་ནི་ཕ་དམ་པ་སངས་རྒྱས་ཀྱི་སྤྲུལ་པ་ཨིན་ཟེར། ཏེ་མཁའ་འགྲོ་བསོད་ནམས་དཔལ་སྒྲོན་ལས་མེན་པས། མཁའ་འགྲོ་བསོད་ནམས་དཔལ་སྒྲོན་ལས་གསང་བདག་གར་སྟོན་གྱི་གཅིག། དེ་ལས་ག་ཅི་ལོ་དབང་ཕྱུག་གི་གཉིས། ཉི་མ་གི་གསུམ། གཅིག་ག་ཨིན་ན་སྲས་བླ་མ་ཁོང་བཞི། ཨ་ནི་སྦེ་རྩིཝ་མས་ལགས། དམ་པ་འདི་ཡུམ་སོ་སོ་ཅིག་ཡོད་པའི་ལོ་རྒྱུས་མས། ཏེ་དེ་འབདཝ་ད་རྣམ་ཐར་ཚུ་ནང་ཁ་གསལ་མིན་ནུག་པ་ལགས། ད་ཨ་ནི་སྦེ་འབད་ཏེ་ད་སྲས་བཞི། ད་མཁའ་འགྲོ་བསོད་ནམས་དཔལ་སྒྲོན་ལས་ར་སྲས་བཞི་འཁྲུངས་ནུག་ལགས། ད་དེ་འཁྲུངས་ས་འདི་ཡང་ཏེ་ང་བཅས་ར་མདོ་སྡེ་ནང་ཨིན་མས་སྨོ། ཏེ་མདོ་སྡེ་ནང་ལུ་ཏེ་མི་འདི་ཚུ་སྐུར་པ་བཏབ། ཏེ་ཨ་ནི་སྲས་བཞི་ཆ་ར་སྟབས་གཅིག་སྦེ་ཏེ་གྱོད་པའི་གི་ཨ་ནེམ་ཅིག་ནང་ལུ་ཤ་ཡི་རྡོག་རྡོག་ཅིག་ནང་ལུ་སྦེ་ཏེ་སྐྱེཝ་ད་ལུ་ཏེ་ཨ་ནཱ་ལས་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ཕར་མདོ་སྡེ་ཟམ་པ་ལུ་བསྣམས་བྱོན། ཏེ་ད་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་ཏེ་ད་གནས་ངོ་མ་འདི་ཏེ་ཡར་མདོ་སྡེ་ནང་ཟེར། ཏེ་མི་འགྱུར་རྡོ་རྗེ་གདན་གྱི་གནས་ཟེར་བླ་མ་ལུང་བསྟན་པའི་གནས་མེན་པ། ཏེ་ཡར་རྟ་ལུ་རྟ་མགོ་གི་རྟ་མགྲིན་གྱི་སྨོ། ད་ཁོ་ར་རྟ་མགྲིན་གྱི་རྣལ་འབྱོར་པ་སྦེ་ཏེ་ཡར་ཧེ་མ་རྟ་དམར་ལྕགས་རི་ཅན། ད་ནི་རྟ་དམར་ལྕགས་རི་ཅན་དང་རྟ་ནག་ལྕགས་རི་ཅན་འདི་ཨ་ཙི་ཙི་ང་བལྟ་བ་ཅིན་རྟ་མགྲིན་དམར་པོ་ལྕགས་རི་ཅན་དང་རྟ་ནག་ལྕགས་རི་ཅན་འདི་འཛོལ་འཛོལཝ་མེན་ན་ཟེར་མནོཝ་མས། རྟ་ནག་ལྕགས་རི་ཅན་ར་ཨིན་མི་ཚུལ་ཅིག་ཡོད་ལགས། ཕ་ཇོ་འབྲུག་སྒོམ་ཞིག་པོ་གིས་ད་ནི་ཨ་ནི་ག་ཅི་ལོ་ཡར་ལས་ཁོ་རའི་གི་བཀའ་བབས་སྦེ་ཏེ་གཏེར་བཞེས་མི་འདི། ད་ཨ་ནི་ལས་ཡར་རྟ་མགྲིན་གྱི་གནས་འདི་ཏེ་ད་ད་ལྟོ་ཡར་བྲག་རྟ་མགྲིན་རང་བྱོན། ཏེ་བྲག་རྟ་མགྲིན་རང་བྱོན་འདི་གི་ཕུག་པ་ལུ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱིས་ཏེ་ད་ཐུན་མིན་བདུད་འདུལ་གྱི་ཕུག་ཟེར། ཏེ་ཨ་ནཱ་ལུ་ཏེ་ཡེ་ཤེས་མགོན་པོ་ལྕམ་དྲལ་འཁོར་དང་བཅས་པ་ལུ་ཏེ་ད་བསྙེན་སྒྲུབ་ལས་གསུམ་གནང་སྟེ་གི་སྦེ་ཏེ་སྡེ་སྲིད་གཙང་པ་འཁོར་བཅས་དམ་ལ་བཏགས་ས་འདི་ཨ་ནཱ་སྨོ། ད་ཨ་ནི་ནཱ་རྟ་མགྲིན་གྱི་ཐུགས་ཁར་ཕོགཔ་ཨིན་ཟེར་མས་པ། ད་ཨ་ནི་རྟ་མགྲིན་ཕར་རྫོང་བཞེངས་ས་འདི་མེན་ལགས། ཚུར་ཁ་ཐུག་ང་བཅས་ར་གནས་ནང་ཟེར་ཡོདཔ་སྨོ། ཡར་མགུ་ཏོ་ཏེ་རྟ་ཡི་མགུ་ཏོ་སྦེ་ཡོད། ཏེ་ཡར་ལས་རྒྱལ་སྲས་སྐྱེས་འདི་ར་ཡོདཔ། ད་ཨ་ནི་མས་རྟ་མགྲིན་གྱི་གནས་འདི། ཏེ་ཕར་ཁ་ཐུག་གི་ཏེ་ང་བཅས་ར་རྟ་མགྲིན་གྱི་རྫོང་རྟ་མགོ་གི་རྫོང་དང་ཨ་ནི་འདི་ཚུ་འདི་ཏེ་རུང་ཡབ་ཚེ་དབང་བསྟན་འཛིན་གྱི་སྐབས་ལས་ཡོད་ནི་འདི་ཡོད་དོ་མས། དེ་འབདཝ་ད་རྒྱ་སྐྱེད་འདི་ཏེ་ལོག་ཤུལ་ཤུལ་ཏེ་རྒྱལ་སྲས་བསྟན་འཛིན་རབ་རྒྱས། ཏེ་གནམ་མེད་ས་མེད་འགྲོ་དོན་འཕྲིན་ལས་རྒྱས། ཏེ་ནཱ་རྒྱལ་ཁབ་ལུ་དབང་བསྒྱུར་སྡེ་སྲིད་བཞི་པ་བསྟན་འཛིན་རབ་རྒྱས། ཏེ་ཁོང་གི་སྐབས་ལུ་ཏེ་ད་གཙུག་ལག་ཁང་ཟུར་12་འདི་ད་ཨ་ནི་སྦེ་བཞེངས་བཞེངསམ་ཨིན་ཟེར། ཏེ་དེ་ཚུ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་རྣམ་ཐར་ནང་ཏེ་རྒྱས་ཤིང་རྒྱས་པ་སྦེ་ཡོད་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་གནས་ངོ་མ་འདི་ལགས། ཏེ་རྟ་མགོ་གི་ཏེ་ཨ་ནི་རྟ་མགྲིན་གྱི་གནས་ད་རེས་གནས་ཡོད་ས་འདི་ཨིན་ཟེར་ཞུ་ནི། ད་ཨ་ནི་གི་གནས་འདི་ཚུ་ང་བཅས་ར་མཇལ་དཔ་འདྲཝ་ཅིག་འབད་བ་ཅིན་ཏེ་ཚེ་འདི་གི་རྐྱེན་ངན་བར་ཆད་ཞི་ནི་ད་ཕྱི་མ་གི་ཐར་པའི་ས་བོན་བཞག་ནི་འདི་དེ་ར་མས། ད་ཨ་ནཱ་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཏེ་སྒྲུབ་པ་གནང་སྟེ་གི་སྦེ་ཏེ་སྡེ་སྲིད་གཙང་པ་འཁོར་བཅས་དམ་ལུ་བཏགས་ས་གི་ཏེ་དེ་ཚུ་ཡང་ཏེ་ད་ཨ་ནི་གནས་ཀྱི་རྟ་མགྲིན་གྱི་ཐུགས་ཁ་ལུ་ཕོགཔ་ཨིན་ཟེར་ཨིན་མས། ཏེ་མགོན་པོ་དངོས་གྲུབ་འབྱུང་བའི་གི་རྒྱུད་ལས་ལུང་བསྟན་པའི་གི་ཕུག་པ་དེ་ཨ་ནི་ཨིན་པས། ད་ཨ་ནི་གནམ་མེད་ས་མེད་ཀྱི་ད་རྩ་ཆེ་དྲགས། ད་ཨ་ནི་བྲག་དེ་གི་རྩ་བར་ལྷོདཔ་ཙམ་ཅིག་ར་ཏེ་ང་བཅས་ར་གནམ་མེད་ས་མེད་ཀྱི་ཏེ་ད་རྒྱུད་ལུ་བྱིན་རླབས་འཇུག་ནི་དང་སྒྲིབ་པ་དག་ནི་གི་ད་ཨ་ནི་མང་ཤོས་ཅིག་གིས་ང་བཅས་ར་ཡར་ཏེ་རྟ་མགོ་མཇལ་བར་འགྱོཝ་ད་མི་མཁྱེན་མས་པ་ལགས། ཏེ་ཚུར་ལས་སྦེ་འགྱོ་རྟ་མགོ་རྫོང་འདི་ར་མཇལ། ཏེ་དེ་ནང་གི་སྐུ་གསུང་ཐུགས་རྟེན་འདི་ཚུ་ཡང་ཏེ་ལོག་བྱིན་རླབས་ཅིག། ཏེ་དེ་བ་འདི་ཏེ་ཚུར་གྱི་རྟ་མགྲིན་གྱི་ཏེ་གནས་ཀྱི་བྱག་འདི་ར་ཏེ་ད་རྟ་མགོ་ཟེར་མི་འདི་ར་དེ་ལས་ཐོབ་རྟེན་འདི་ཐོབ་ཐོབ་ཨིན་མས། ཏེ་མར་གནས་འདི་མཇལ་དགོཔ་འདི་གནས་གནམ་མེད་ས་མེད་གཞན་ཁར་བཟུམ་སྦེ་ཏེ་ཡར་རྫོང་གི་གུ་ལས་ཡར་འཛེགས་ཏེ་གི་སྦེ་བྱག་གུ་ལས་འཛེགས་ཏེ་འགྱོཝ་སྨོ། ཏེ་ཡར་རྫོང་ནང་ལས་མར་སྦེ་འབབ་འོང་ནི་མས། ཏེ་ཨ་ནཱ་ལུ་གནས་འདི་ཅིག་ཅིག་མཇལ་དགོཔ་ཅིག། ཏེ་ཨ་ནི་འདི་ཚུ་མཇལ་བར་འོངམ་ད་ལུ་ཡང་ཏེ་མར་ལུ་ཏེ་ད་རེས་ཡར་བཞུགས་མི་དཀོན་གཉེར་འདི་ཕུད་རྡོག་གཅིག་གིས་མེད། ཏེ་མི་ལེ་ཤ་འོང་མི་སྐབས་སུ་ལུ་དཀའ་ངལ་འདུག་ཟེར་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོ་ར་གཅིག་གིས་མེད། ཁོ་ཡར་བཀའ་འགྱུར་བཏང་བཞུགས་དཔ་ད་ལུ་མར་མི་གིས་གནས་ཧ་མ་གོ་ཨ་ནི་སྦེ། ཏེ་ག་དེ་སྦེ་ཨིན་རུང་ད་ཨ་ནི་གནས་མཇལ་བར་འགྱོཝ་ད་ལུ་ཏེ་དེ་ནང་ལུ་རོགས་བཞུགས་མི་གི་སློབ་དཔོན་འདི་ཚུ་དང་གཅིག་ཁར་འབྲེལ་བ་ར་འཐབ། རང་གིས་འབད་བ་ཅིན་ཏེ་རང་གིས་ག་ཡང་བཀོད་མི་ཤེས། ཏེ་ཁོང་གིས་གནས་བཤད་འདི་ཚུ་གནང་འོང་ལགས། ཏེ་གནས་བཤད་འདི་ཚུ་གནང་མི་འོང་ལས་ཏེ་ཨ་ནི་ལས་གནས་ཀྱི་རྒྱུ་མཚན་ཤེས་པ་ཅིན་ཏེ་རྒྱུད་ལུ་དད་པ་སྐྱེ་ཧིང་མི་འདྲ་ཟེར་ཞུ་ནི། ཏེ་དེ་ལས་བརྟེན་ཏེ་ང་བཅས་ནཱ་ལས་ཡར་ཏེ་རྟ་མགོ་ལྕགས་རི་མཇལ་བར་འགྱོ་མི་གནམ་མེད་ས་མེད་མས། ཏེ་ལྷག་པར་དུ་ཏེ་ཡར་རྟ་མགོ་བྱོན་མི་འདི་ཚུ་གིས་ཨ་ནི་གནས་ནང་བྱོན་ནི་འདི་ཏེ་མ་པ་ལས་ར་ཏེ་ཐུགས་ལས་ཡོད་མ་ཚུགས། ཨ་ནི་ངོ་མ་མཇལ་དགོ་མི་འདི་ཨ་ནཱ་ཨིན་ཟེར་ཨིན་མས། ཏེ་རྫོང་འདི་ལུ་ཏེ་བྱིན་རླབས་ཆེན་པོ་ཨིན། ཏེ་དེ་བས་ཀྱང་ཏེ་གནས་འདི་མཇལ་ཚུགས་པ་ཅིན་ཏེ་ང་བཅས་ར་ཁག་ཆེ་ཤོས་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་ཞོར་ཁར་སྦེ་ཞུ་བཞག་ད་པས་ལགས། ཞོར་ཁར་སྦེ་ཞུ་ཟེར་ད་རུང་ཡར་བཞུགས་མི་སློབ་དཔོན་འདི་གིས་ཏེ་ཡར་ལས་མར་ང་ལུ་ཁ་འཕྲིན་ཅིག་བཏང་ནུག་ལགས། ཏེ་ཡར་གནས་མཇལ་བར་འོང་མི་མི་འདི་ཚུ་གིས་ཏེ་མང་ཤོས་ཀྱིས་ཧ་མ་གོ། ཏེ་མཇལ་བར་འོང་ནི་མིན་ནུག། འོང་མི་འདི་ཚུ་གིས་ད་རུང་ཏེ་ཁོ་ར་གཅིག་གིས་མེད། དེ་ལས་ཁོ་ཡར་ཏེ་ཁྲིད་རེ་བཀའ་འགྱུར་རེ་བཏང་ཨ་ནི་སྦེ་སྡོད་པའི་གི་སྐབས་ལུ་དེ་ལས་མར་གནས་བཤད་རྐྱབ་མི་མེད། ཏེ་ཨ་ནི་སྦེ་གནས་ཧ་མ་གོ་ལོག་འགྱོཝ་ཨིན་པས་ཟེར། ཏེ་གང་ལྟར་ང་བཅས་ར་གནས་འདི་མཇལ་བར་འགྱོ་ཞིནམ་ལས་ཏེ་གནས་ཀྱི་རྒྱུ་མཚན་འདི་མ་ཤེས་པ་ཅིན་ཁུངས་མེད། ཨིན་མས། གནས་ཅིག་ཨིན་ཟེར་སླབ་དེ་ཚར་ཅིག་བལྟ། ཏེ་ཕྱི་ལུགས་ཀྱི་ཊུ་རིསི་འོང་དོ་བཟུམ་ཅིག་ར་མེན་མས། ཏེ་བྲག་གི་མཐོ་ཚད་དང་འདི་ཚུ་ཨ་ནི་མི་ཊར་གྱིས་འཇལ་སྦེ་འབག་ཡར་འོངམ་མ་ཤེས། ཏེ་ཕྱི་ལུགས་ཡུལ་ལུ་ཚུ་ལས་ཡར་ལས་མར་མི་ཊར་མཐོ་ཚད་མི་ཊར་ཨ་ནེམ་ཅིག་འདུག་ཟེར། ཕར་ཚུར་ཨ་ནེམ་ཅིག་ཨིན་མས་ཟེར། ད་གང་ལྟར་ཡང་དེ་ལས་ཏེ་ད་སྲསམོ་ཅིག་འཁྲུངས་འཁྲུངས་མི་གི་ལོ་རྒྱུས་མས། ད་མཁའ་འགྲོ་བསོད་ནམས་དཔལ་སྒྲོན་ལས། དེ་ལས་སྲས་བཞི། ཏེ་ད་ནི་དམ་པའི་གི་སྤྲུལ་པ་སྲས་དམ་པ་ཟེར་མི་འདི་ང་བལྟ་བ་ཅིན་ཁོ་ཕ་དམ་པ་སངས་རྒྱས་ཀྱི་སྤྲུལ་པ་ཨིན་པའི་རྒྱུ་མཚན་གྱིས་དམ་པའི་སྲས་ཀྱི་མཚན་ལུ་ཡང་དམ་པ་ཟེར་བཏགས། ད་ལྟོ་ནཱ་མཁའ་འགྲོ་བསོད་ནམས་དཔལ་སྒྲོན་ལས་འཁྲུངས་མི་འདི་ཁོང་ཉི་མ་དབང་ཕྱུག་བླ་མ་དེ་ལས་ག་ཅི་ལོ་གསང་བདག་དཀར་སྟོན། ད་ཨ་ནི་འདི་ཚུ་རང་རང་སོ་སོ་གི་འགྲོ་དོན་སོ་སོ། ཏེ་སྲས་ཉི་མ་མར་ལྕང་སྒང་ཁ་ཨིན་མས་སྨོ། ཏེ་དེ་ལས་ཅིག་ཡར་ཕར་དགོན་གྱི་ཁ་ཐུག་ལུ་མས། ཏེ་གསང་བདག་དཀར་སྟོན་བཟུམ་ཅིག་འབད་བ་ཅིན་ཕར་ཤར་འོ་བྱེ། ཏེ་འོ་བྱེ་ཞལ་ངོ་ཟེར་མི་འདི་ཨ་ནཱ་མར་འོང་མི་ཨིན་པས་ཨིན་མས། དེ་ལས་སྲས་བླ་མ་ཨིན་ན། ད་ཕར་སྤ་རོ་གི་ཁ་ཐུག་འབད་མི་འདི་ཨ་ནི་ལས་ཏེ་ང་བཅས་ར་སྤ་རོ་བླམ་ ཏེ་ཕ་ཁྲུང་ཁྲུང་ཡབ་སྲས་ལ་སོགས་པ་ཨ་ནཱ་ཕར་བྱོན་བྱོནམ་ཨིན་པས་ལགས། ད་ཨ་ནི་སྦེ་འབད་ད་ཨ་ནི་ཏེ་ང་བཅས་ར་ཕ་ཇོ་འབྲུག་སྒོམ་ཞིག་པོ་ནཱ་བྱོན། ཏེ་དེའི་སྐབས་ལུ་ཏེ་ད་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ནི་གི་འཆར་གཞི་ར་མ་དྲངས་མས་པ་ལགས། ཁོང་གིས་ད་ཨིན་མས། ཁོང་ར་རུང་འབྲུག་པའི་གི་རྒྱལ་མཚན་བཙུགས་ཏེ་གི་སྦེ་ཏེ་ད་འབྲུག་པ་བཀའ་བརྒྱུད་ཀྱི་བསྟན་པ་ཏེ་སྤེལ་ནི་གི་ཨིན་མས། ཏེ་ད་བླ་མའི་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཆོས་རྗེ་གཙང་པ་རྒྱ་རས་ཀྱི་ཞལ་ཆེམས། དེ་ལས་ཨ་ནི་སྦེ་འབད་བའི་སྐབས་དེ་ལུ་དེ་ལས་ཏེ་དེ་ནང་ལུ་ཏེ་མང་ཆེ་བ་ཅིག་རྟོགས་ལྡན་ལུ་དད་པ་སྐྱེས། ཏེ་ཆོས་ཞུ་སྦྱིན་བདག་ཨ་ནི་སྦེ་འགྱོཝ་ད་ལུ་ཏེ་བླ་མ་ལྷ་པ་གི་ཁ་ཐུག་འདི་ཚུ་གནས་རྙིང་པ་འདི་དེ་ཁར་ང་བལྟ་བ་ཅིན་གནས་རྙིང་པ་འདི་དུས་རབས་14པའི་ནང་ལུ་རྒྱལ་འདི་ནང་ལུ་མ་ལྷོདཔ་བཟུམ་ཅིག་འདུག་པ་ལགས། དུས་རབས་13པའི་མཇུག་ཨིན་ན་14པའི་སྟོད་ནམ་ཅིག་འོང་ནི་མས། དེ་བ་འདི་ལྷ་པ་རྐྱངམ་ཅིག་ར་མས་ནཱ་ལུ་ལགས། ད་བླ་མ་ལྷ་པ་ཟེརཝ་ད་བླ་མ་ཏེ་རྒྱལ་བ་ལྷ་ནང་པ་ཁོ་ར་མེན་མས། ཏེ་ཡང་ང་ད་ཅི་ལས་ཞུ་ཡི་མེན་ན། ལྷ་བླ་མ་དེ་ཚུ་ལུ་ཧེ་མ་དེ་ཚུ་དགོངས་པ་རྫོགས་སོང་མས། ད་ཁོང་གི་བརྒྱུད་འཛིན་དེ་ཚུ་གི་སྐབས་མས་པ་སྨོ་ཤིག། ད་མར་ང་བཅས་ར་མར་གདོང་ངན་རྫོང་ཟེར་ཨིན་མས། གདོང་ངན་རྫོང་ཟེར་མི་དེ་ཚུ་ད་རེས་ནངས་པ་བདེ་ཆེན་ཕོ་བྲང་ཨིན་མས། དེ་བཟུམ་སྦེ་ཕར་ད་རེས་ཕར་སུ་རུ་ཁ་གི་སི་ཀུལ་བཅའ་སའི་གི་ཨ་ནཱ་གི་དེ་ག་ཅི་ཨིན་ན་ཅིག་སླབ་ཤེས་ས། ཨ་ནཱ་ལུ་ཡང་བླ་མ་ལྷ་པའི་གི་ཨ་ནི་མས་པ་ཏེ། དེ་སྦེ་ཨིན་པས་ལགས། ད་ཨ་ནི་སྦེ་འབད་ད་ཨ་ནཱ་ལུ་སྟབས་བདེཝ་མ་བདེཝ་ཨ་ཙི་རེ་ཐོན་ཐོནམ་ཨིན་པས། ཨིན་མས་ལགས། ད་ཨ་ནི་ཏེ་ད་དེ་ཚུ་ཡང་ཏེ་ད་ལྟོ་རྗེ་ཕ་ཇོ་འབྲུག་སྒོམ་ཞིག་པོ་གིས་ཏེ་ཉིནམ་གཅིག་གི་དམག་མ་རྐྱབ་པས་ལགས། ཆ་མཉམ་ར་གྲུབ་རྟགས་དང་རྫུ་འཕྲུལ་གྱི་སྒོ་ལས་སྦེ། ཏེ་ད་ཁོང་ནཱ་ལས་དམག་དེ་ཚུ་འོང་མི་སྐབས་ལུ་ཡང་བླ་མ་གིས་ཡར་མདོ་སྡེ་ནང་ལུ་འཁོར་ལོས་སྒྱུར་བའི་རྒྱལ་པོའི་གི་གཟུགས་སུ་སྤྲུལ་ཏེ་གི་སྦེ། ད་ཨ་ནི་སྦེ་འཁོར་ལོས་སྒྱུར་བའི་རྒྱལ་པོའི་གཟུགས་སུ་སྤྲུལ། དེ་ལས་དམག་གི་དཔུང་བཞི་སྨོ་ཤིག། དེ་ལས་ཏེ་ཤིང་རྟ་གི་དཔུང་། གླང་ཆེན་གྱི་དཔུང་། དཔུང་བུ་ཆུང་། ཏེ་རྐང་ཐང་། ད་ཨ་ནི་འདི་ཚུ་ད་དཔུང་ཚོགས་ཡན་ལག་བཞི་ཟེར་ཡོདཔ་སྨོ། ད་ང་བཅས་ར་འཁོར་ལོས་སྒྱུར་བའི་རྒྱལ་པོ་དམག་རྐྱབ་པའི་སྐབས་སུ་ལུ་དེ་ལས་ཏེ་ཤིང་རྟ་གི་དཔུང་། གླང་ཆེན་གྱི་དཔུང་། དཔུང་བུ་ཆུང་གི་དཔུང་། དེ་ལས་རྟ་ཡི་དཔུང་ཟེར་ཨ་ནི་ཏེ་ཨ་ནི་ཡན་ལག་བཞི་སྦེ་ད་ཁོང་གི་མཐོང་སྣང་ལུ་ད་ཨ་ནི་སྦེ་སྤྲུལ་བཞག་སྟེ་གི་སྦེ་ཏེ་དམག་ཨ་ནི་སྦེ་བཟློག་བཟློགཔ་ཨིན་ཟེར། ད་དེ་ཚུ་རྒྱས་ཤིང་རྒྱས་པ་ཁོ་རའི་རྣམ་ཐར་ནང་ར་གཟིགས་དགོ་སྨ་རེ་ལགས། ད་ལྟོ་ནཱ་མདོར་བསྡུས་ཅིག་ཨིན། ད་ཨ་ནི་སྦེ་དེ་ལས་ཏེ་གཙོ་བོ་འདི་ཏེ་ང་བཅས་ར་རྟ་མགོ་ཆོས་དབྱིངས་ཕོ་བྲང་ཟེར། ཏེ་ད་སྤྱིར་བཏང་གི་ཏེ་ང་བལྟ་བ་ཅིན་ཧེ་མ་ཁོ་ར་བཞུགས་ས་འདི་མར་མདོ་སྡེ་ནང་ར་ཨིན་འདུག་མས་ལགས། ཏེ་ཡར་རྟ་མགོ་གི་ཁ་ཐུག་ལུ་ཏེ་ཡར་གནམ་མེད་ས་མེད་གཙུག་ལག་ཁང་དང་དེ་ཚུ་སྦོམ་ག་ནི་ཡོད་པའི་ལོ་རྒྱུས་མིན་ནུག་ལགས། ད་གནས་འདི་ཏེ་སྒོ་ཕྱེ་དཔ་སྨོ་ཨིན་མས། ཏེ་མར་མདོ་སྡེ་ནང་འབད་བ་ཅིན་མདོ་སྡེ་མི་འགྱུར་ལྷུན་གྱིས་གྲུབ་པའི་མཐིལ་ཟེར་ན་ད་རྣམ་ཐར་ནང་ཨ་ནི་སྦེ་ཡོདཔ། ཨ་ནཱ་ལུ་ཏེ་ད་འགྲོ་དོན་སྐྱོང་འབད་ས་ཆ་མཉམ་ར་ད་ཨ་ནི་ཨ་ནཱ་ཨིན་མས་པ་ལགས། མདོ་སྡེ་ནང་ལུ། ད་ཨ་ནི་སྦེ་འབད་འབད་དེ་ལས་ཏེ་དེ་ནང་བཞུགས། ཏེ་ད་ཁོ་ར་ལུ་སྐུར་པ་བཏབ་མི་ད་ངོ་རྒོལ་རྐྱབ་མི་འདི་ཚུ་ཡང་ཆ་མཉམ་ར་དེ་ལས་ཏེ་རྫུ་འཕྲུལ་དང་མཐུ་སྟོབས་ཀྱི་སྒོ་ནས་ཚར་བཅད། མང་ཆེ་བ་རྫུ་འཕྲུལ་སྟོན་ཏེ་གི་སྦེ་ཨིན་མས། ང་བཅས་ར་དངོས་སུ་སྦེ་མེན་པར་ཞིནམ་ད། ད་ཨ་ནི་གི་སྐབས་སུ་ལུ་ལྷོ་ཁ་བཞི་ང་བཅས་ར་ཨ་ཙི་ཅིག་ཏེ་ཀུན་མཁྱེན་རིན་པོ་ཆེ་གིས་ཉིད་ཀྱི་སློབ་མ་འབྲུག་སྒོམ་ཞིག་པོ་གིས་ལྷོ་ཁ་བཞི་དབང་དུ་བསྡུས་ཟེར། ད་དེ་སྤྱིར་བཏང་གི་དབང་དུ་བཏང་སྟེ་གསུངས་གསུངསམ་མས། ཁ་བཞི་དབང་དུ་འདི་དེ་ཁར་མ་འདུས་པ་ཏེ་དེ་ཁར་ཁོ་ན་ཏེ་ད་ཆོས་སྲིད་ཀྱི་ཏེ་སྒྲུབ་བརྒྱུད་ཀྱི་བསྟན་པའི་གི་ཏེ་ཕྱག་ལཱ་གནངམ་མ་གཏོགས་ཅིག་པོ་སྲིད་ཀྱི་ཕྱག་ལཱ་ག་ནི་ཡང་མ་གནང་ལགས། ད་དེའི་སྐབས་སུ་ང་བཅས་ནཱ་ལྷོ་ལུ་ཏེ་ད་ཐེ་རི་བ་རི་གི་དཔོན་ཡོན་དེ་ཟེར་བ་ཡང་མིན་ནུག་ཨིན་མས། ད་དཔེ་བཞག་པ་ཅིན་བླ་མ་ལྷ་པ་གིས་ཏེ་ཁོ་རའི་གི་ཅིག་ཏེ་སྡེ་ཚན་ཅིག་བཅད། ཁོ་རའི་གི་སྦྱིན་བདག་ཅིག་བཅད། ཨ་ནི་སྦེ་དེ་བཟུམ་སྦེ་ར་ཏེ་རང་རང་སོ་སོ་གིས་ཨ་ནི་སྦེ་སྡེ་ཚན་བཅད་དེ་གི་སྦེ་ཏེ་བཞུགས་པའི་གི་སྐབས་ཨིན་པས། ཏེ་ཨིན་རུང་ཡང་ཕ་ཇོ་ཏེ་འབྲུག་སྒོམ་ཞིག་པོ་བྱོན་ཞིནམ་ལས་ཡང་ཏེ་ད་ཁོ་དང་འཁྲིལ་འཁྲིལ་བའི་གི་བསྟན་པའི་གི་སྦྱིན་བདག་སློབ་མ་འདི་ཚུ་ཕེབས་ཏེ་གི་སྦེ་ཏེ་ད་རྩ་བ་འདི་ཏེ་ང་བཅས་ར་མོ་ལོག་ཤུལ་ཤུལ་དཔལ་འབྲུག་པ་རིན་པོ་ཆེ་ཏེ་ནཱ་བྱོན་མི་སྒང་ལས་གནམ་མེད་ས་མེད་ར་དཀའ་ལས་མེད་པར་ད་ཨ་ནི་སྦེ་འབད་ཚུགས་མི་འདི་ཕ་ཇོ་འབྲུག་སྒོམ་ཞིག་པོ་གི་གཞི་བཅངས་འདི་ཚུ་ཧེ་མ་ལས་ད་ཁོང་གི་སྐབས་ལས་ར་བཙུགས་བཞག་བཞགཔ་ད་དེ་ལས་ཁོང་གི་གདུང་བརྒྱུད་བུ་རབས་འདི་ཚུ་གི་སྐབས་ལུ་ཏེ་ག་ཏེ་གོ་ཏེ་ལས་ཕར་ཁྱབ་སྟེ་གི་སྦེ་ཏེ་བསྟན་པའི་གི་གཞི་བཅངས་ཨ་ནི་སྦེ་ཡོདཔ་ལས་བརྟེན་ཏེ་ཨིན་ཟེར། ད་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཟབ་པ་དང་རྒྱ་ཆེ་བའི་ཆོས་ཀྱི་འཁོར་ལོ་ཡང་ལེ་ཤ་ཅིག་ར་བསྐོར། ད་གཙོ་བོ་ཏེ་སློབ་མ་དང་མི་སེར་སྦེ་གནམ་མེད་ས་མེད་མིན་ནུག། ཏེ་ཁོ་རའི་གི་ཏེ་ད་གསང་ཡུམ་ཏེ་མཁའ་འགྲོ་བསོད་ནམས་དཔལ་གྱི་སྒྲོན་མ་ཡང་འཇའ་ལུས་གྲུབ་བྱོན་མི་གི་ལོ་རྒྱུས་མས་སྨོ་ལགས། མདོ་སྡེ་ནང་ལས་ར། དེ་བཟུམ་སྦེ་ཏེ་སྲས་འདི་ཚུ་ཡང་ཏེ་ག་རང་སོ་སོ་གི་གྲུབ་རྟགས་སྟོན་ཏེ་གི་སྦེ་ཏེ་བྱོན་མི་ཙང་ཙ་ར་ཨིན། ད་ཨ་ནི་སྦེ་འབད་འབད་འབད་དེ་ལས་ད་ཆོས་ཀྱི་འཁོར་ལོ་ཡང་ཏེ་ང་བཅས་ར་ཏེ་ཐུགས་རྗེ་བྲག་ལ་སོགས་པ་དེ་ཚུ་ནང་ལུ་འགྲོ་དོན་མཐའ་ཡས་པ་བསྐྱངས་མི་གི་ལོ་རྒྱུས་འདུག་ལགས། ཏེ་ད་ཐུགས་རྗེ་བྲག་ཟེར་གོ་ལས་ཏེ་ཡར་སྒོ་ཕྱི་ཁ་ལས་ཏེ་ཡུདཔ་ཅིག་ཧ་ལམ་སྐུ་ཚེ་ཏེ་ད་གི་སྨད་ས་སུ་ཅིག་ཨིན་མས། ཏེ་གང་ལྟར་ཡང་ཏེ་ལོག་དགོངས་པ་རྫོགས་ས་འདི་ཏེ་ཡར་མདོ་སྡེ་ནང་ར་ཨིན་མས་ལགས། ཏེ་མདོ་སྡེ་ནང་ལུ་འབདཝ་ད་ལུ་དེ་ལས་ཏེ་སྲས་ཁོ་རའི་གི་སྲས་འདི་ཚུ་ལས་ཏེ་མ་འོངས་པ་ནང་ལུ་ཏེ་གདུལ་བྱ་འདུལ་བྱེད་ཏེ་ཨ་ནི་འདི་ཚུ་ཏེ་ཨ་ནི་དགོངས་པ་རྫོགས་དགོ་མི་གི་རྐྱེན་འདི་ཁོ་ཐུགས་རྗེ་བྲག་ལུ་བཞུགས་པའི་སྐབས་ལུ་ར་ཨིན་མི་ཚུལ་ཅིག་ཡོད་ལགས། ད་ཁོ་རའི་གི་རྣམ་ཐར་རྒྱས་པ་འདི་ང་གིས་ཧེ་མ་མཇལ་ནི་མཇལ་བ། དེ་ལས་ཏེ་ད་ག་ཅི་ཡོད་རུང་ང་ལས་ཏེ་སེམས་ཁར་སྡོད་མི་བཏུབ་པས་ལགས། ཨ་ནི་འབྱུང་བཞི་ནང་ལས་ཨིན་ན་ག་ཏེ་ནང་ལས་ཅིག་གིས་ཨམ་ཅིག་གིས་དེ་ལས་ ད་ང་དང་བཅས་བླ་མ་ལྷ་པ་གི་དེ་ཧིང་གི་ཁྲུས་ར་འོང་ནི་མས་པ། ད་ཨ་ནི་ཚུ་གི་མྱ་ངན་ལས་ཐོན་ཏེ་གི་དུག་དྲངས་ཏེ་གི་སྦེ་ད་ཨ་ནི་གསོལ་དུག་གི་རྐྱེན་གྱིས་སྦེ་གཤགས་གཤགསཔ་ཨིན་ཟེར། ཨ་ནི་གི་སྐབས་ལུ་ཏེ་ཕ་ཇོ་འབྲུག་སྒོམ་ཞིག་པོ་ཁོ་ར་གིས་དུག་ཨིན་པ་མཁྱེན་ནི་མཁྱེན་ནི་ཟེར་མས་པ་ཏེ། ཨིན་ཏེ་འབད་དེ་འབད་ས་ཅིག་རུང་ཏེ་ང་ཚེ་སྟོད་ལུ་ཏེ་ཁོ་ཧེ་མ་ཡར་ཁོ་རའི་གི་སློབ་དཔོན་གྱིས་ར་ཅིག་བསད་ཅི་པ་ཏེ་སྨོ། ད་ཨ་ནི་ར་བསད་བསད་པའི་གི་ཏེ་ད་སྲོག་ལན་ཨིན་ཟེར་གསུངས་ཏེ་གི་སྦེ་དུག་ཨིནམ་གསུངས་མཁྱེན་རུང་ཡང་ཏེ་མཁྱེན་བཞིན་དུ་བཞེས་ཏེ་གི་སྦེ། ད་ཨ་ནི་སྦེ་ཏེ་ཨ་ནི་སྲོག་ལན་དུག་འདི་བཞེས་པའི་གི་ཏེ་རྐྱེན་ལས་བརྟེན་ཏེ་གི་དགོངས་པ་རྫོགས་རྫོགསཔ་ཨིན་ཟེར་མས། ད་ཨ་ནི་ག་ཅི་སྟོནམ་སྨོ། ལས་རྒྱུ་འབྲས་བསླུ་བ་མེད་པ། དཔེར་ན་ལུ་གྲུབ་པ་ཐོབ་པའི་གི་གང་ཟག་ཏེ་ད་ང་བཅས་ར་རྡོ་རྗེ་ཕ་ཇོ་འབྲུག་སྒོམ་ཞིག་པོ་ལྟ་བུ་ར་གཅིག་གིས་མ་བསད་རུང་ར་བསད་བསད་པའི་སྲོག་ལན་འདི་འཇལ་དགོ་པས། ཨ་ནི་བཟུམ་སྦེ་ཨིན་མས། དེ་བཟུམ་སྦེ་ང་བཅས་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཟེར་མི་འདི་ཚུ་ཏེ་རྒྱ་གར་གྱི་གྲུབ་ཐོབ་པཎ་ཆེན་ནཱ་རོ་ཏ་པ་ཨིན་མས་སྨོ། ད་ཡར་ར་འགྱོ་བ་ཅིན་འཕགས་པ་སྤྱན་རས་གཟིགས་མས། ཨིན་རུང་ཡང་ང་བཅས་ར་ནཱ་རྣམ་པ་གདུལ་བྱ་ཏེ་འདུལ་ཡུལ་གྱི་སྐབས་སུ་ཨ་ནི་སྦེ་བྱོནམ་ད་ལུ་ཧེ་མ་ཁོ་རའི་གི་སྐབས་ལུ་ལྷོ་ཁ་བཞི་དབང་དུ་བསྡུ་ནི་གི་ཆེད་དུ་ལུ་ཏེ་བླ་མ་ཁག་ལྔ་དང་གཅིག་ཁར་ལུ་ཏེ་ད་དྲག་པོ་མངོན་སྤྱོད་ཀྱི་ད་ཕྱག་ལཱ་འདི་ཚུ་ལེ་ཤ་གནང་དགོ་འོངམ་ད་ལུ་ལོག་ཤུལ་ཤུལ་ཁོ་རའི་གི་སྐུ་ཚེ་རྗེས་མ་ཁོ་རའི་གི་སྐུ་གསུང་ཐུགས་ཀྱི་སྤྲུལ་པ་འདི་ཚུ་གནམ་མེད་ས་མེད་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འགྲོ་དོན་ཆེན་པོ་བྱུང་མ་ཚུགས། བྱ་བ་ལམ་ལུགས་མ་བྱུང་མི་འདི་ད་ཨ་ནི་ཧེ་མ་ཁོ་ར་སྐུ་ངོ་བོ་བཞུགས་པའི་གི་སྐབས་ལུ་ཏེ་ད་གདུལ་བྱ་གི་ཆེད་དུ་ལུ་ཨིན་མས། དྲག་པོ་མངོན་སྤྱོད་ཀྱི་ཕྱག་ལཱ་ལེ་ཤ་ཅིག་མཛད་མཛད་པའི་གི་རྣམ་སྨིན་ཨིན་ཟེར་ཁོ་ར་ཨ་ནི་ཏེ་ད་གསུང་སྤྲུལ་དང་པོ་ཕྱོགས་ལས་རྣམ་རྒྱལ། གསུང་སྤྲུལ་དང་པོ་ཕྱོགས་ལས་རྣམ་རྒྱལ་གྱིས་གསུང་ནི་ཡོདཔ་ཏེ་ཨིན་མས། ཏེ་ཁོ་ནཱ་ལས་ཏེ་ག་ཅི་ལོ་སྡེ་པ་རྒྱལ་པོ་གི་རྩ་བའི་བླམ་འདི་ཁོ་ཨིན་མས་པ་ཏེ། ཏེ་སྡེ་པ་རྒྱལ་པོ་གི་ཕྱོགས་གཏོགས་སྦེ་ལོག་ཤུལ་ཤུལ་ནཱ་ཏེ་རྒྱལ་སྲས་ག་ན་པ་ཏི་གི་ཏེ་སློབ་མ་དང་སྦྱིན་བདག་འདི་ཚུ་ད་ཨ་ནི་ཚུ་ཁོང་དབང་ཚད་ཐོབ་པའི་སྒང་ལས་དེ་ལས་ཏེ་སྡེ་པ་རྒྱལ་པོ་འཁོར་དང་བཅས་པ་ཏེ་གསུང་སྤྲུལ་ཕྱོགས་ལས་རྣམ་རྒྱལ་འཁོར་དང་བཅས་པ་ཡར་དེ་ལས་ཏེ་ག་ཅི་ལོ་དབང་འདུས་རྩེ་ལས་བྱོན། ཏེ་ནཱ་ལས་ཕར་ཧཱ་ཁ་ཐུག་ལུ་སོང་། ཧཱ་ལས་ཡར་བོད་ལུ་འགྱོ་ནི་སྦེ་ཏེ་ཕར་ཧཱ་གི་ཕར་ལས་ཏེ་འགྱོཝ་ད་ལུ་རོགས་ཀྱིས་ཤུལ་ཤུལ་ད་ཏེ་ནཱ་ལས་ཕར་གྱི་དམག་མི་འོང་བཟུང་། ཏེ་ཨ་ནི་ཕར་ལས་ཚུར་སྦེ་ཚུར་སྤ་རོ་བསྐྱལ། ཡར་སྤ་རོ་ཏེ་ད་བླམ་ལྷ་ཁང་ནང་ལུ་ཏེ་ཨ་ནི་སྦེ་བཞག་པའི་གི་ལུ་སྐབས་ལུ་ཨ་ནི་གི་སྐབས་སུ་ལུ་གསུང་ནི་ཡོདཔ་ཏེ། ང་ཧེ་མ་ང་རའི་སྐུ་ཚེ་གོང་མ་གི་ཏེ་བླ་མ་ཁག་ལྔ་དེ་ལས་ཏེ་ནཱ་ལས་གཡུས་བཏོན་བཏང་བཏང་མི་གི་ལས་ཀྱི་རྣམ་སྨིན་ཨིན་མས་ཟེར་གསུང་ནི་འདུག་པ། ཨ་ནི་བཟུམ་སྦེ་ང་བཅས་ར་ལས་རྒྱུ་འབྲས་བསླུ་བ་མེད་པ་ཟེར་དེ་ཚུ་ཨ་ནི་སྦེ་ཨིན་ཟེར་ཨིན་མས། ཏེ་སྟོན་ནི་གི་ཆེད་དུ་ཨིན་པས། ཏེ་ང་ཚེ་སྟོད་ལུ་ར་ཅིག་བསད་བསད་པའི་གི་ཏེ་སྲོག་ལན་ཨིན་ཟེར། ཏེ་ད་ང་བཅས་ར་སྲོག་འདི་བཅད་ད་ཞིནམ་ལས་སྲོག་ལན་འདི་འཇལ་ར་འཇལ་དགོ་ཟེར་ཨིན་མས། དེ་ལས་ཏེ་ང་བཅས་ཀྱི་ད་ཏེ་འཇིག་རྟེན་གྱི་ཆོས་ཉིད་ཟེར་རུང་འདྲ། ཏེ་ཅ་ལག་ར་འབད་ས་ཅིག་རུང་ག་ཅི་འབད་རུང་རོགས་ལས་བསྐྱི་ད་པ་ཅིན་དེ་གི་ལན་འདི་འཇལ་ར་འཇལ་དགོ་པས། སྐྱེད་མ་འདི་སྤྲོད་ར་སྤྲོད་དགོ་པས། སྲོག་བཅད་པ་ཅིན་སྲོག་ལན་འཇལ་ནི་འདི་ཏེ་ལས་རྒྱུ་འབྲས་བསླུ་བ་མེད་པའི་ཁྱད་ཆོས་མས། ད་ཨ་ནི་ལས་བརྟེན་ཏེ་ཨིན་ཟེར་གསུངས་ཏེ་གི་སྦེ་ད་ཨ་ནི་གསོལ་གདུང་འདི་བཞེས་པའི་གི་རྐྱེན་གྱིས་སྦེ་དེ་ལས་དགོངས་པ་ཆོས་དབྱིངས་སུ་རྫོགས་སོ་ཨིན་པས། ཨ་ནི་སྐབས་ལུ་དགུང་ལོ་འབད་བ་ཅིན་68དེ་ཅིག་འོང་ནི་མས་ཟེར་མས་པ། ཏེ་སྤྱི་ལོ་འབད་བ་ཅིན་1251། དུས་རབས་13པའི་ནང་ར་ཨིན་མས་ལགས། ཏེ་ད་སྟོན་ཟླ་ར་བའི་ཚེས་15ལུ་ཨིན་ཟེར་འདུག་ལགས། ཏེ་སྟོན་ཟླ་ར་བ་འབྲིང་པོ་ཐ་ཆུང་ཟེརཝ་ད་ལུ་སྟོན་ཟླ་ར་བ་ཟེར་བ་ཅིན་ཟླཝ་བརྒྱད་ཕོག་མས་མས། ད་ཨིན་མས་ཨིན་མས་ལགས། སྐར་རྩིས་པའི་ལུགས་ལྟར་དུ་སྦེ་ཟེར་བ་ཅིན། ད་ཨ་ནི་གི་དེ་ལས་ཏེ་ང་བཅས་ར་ཚེས་15ལུ་དགོངས་རྫོགས་རྫོགསཔ་ཨིན་ཟེར་མས་ལགས། ད་ཨ་ནི་ལས་ཏེ་ཁོ་རའི་གི་སྲས་འདི་ཚུ་ལས་ཏེ་མར་བྱོན་ཏེ་གི་ལྕང་སྒང་ཁ་ལས་མར་ལྕང་སྒང་གི་ཆོས་རྗེ་སྤ་རོ་ལུ་དེ་ལས་བླམ་ཧོང་རི་པའི་གི་གདུང་བརྒྱུད། ཏེ་ཕར་ཤར་བླ་མ་དེ་ལས་ཤར་འོ་ཅི་ཞལ་ངོ་དགོན་བླ་མ་ཏེ་དགོན་གྱི་ད་ག་ཅི་ན་ཅིག་རྩི་ནི་ཡོད་ས་ཨ་ནི་སྦེ་ཏེ་ཁོང་རའི་གི་གདུང་བརྒྱུད་ལས་མར་བརྒྱུད་རང་རང་སོ་སོ་གི་ད་གདུལ་བྱ་ལ་ལུ་ཤར་ལ་ལུ་ནུབ་ཨ་ནི་སྦེ་ཏེ་དེ་ནང་ལུ་གདུལ་བྱ་བསྐྱངས་ཏེ་གི་སྦེ་ཏེ་ད་ལོག་ཤུལ་ཤུལ་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་བྱོན་པའི་སྐབས་སུ་ལས་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ཁོ་ར་དེ་ལས་ཏེ་ག་ཅི་ལོ་སྲས་ཚེ་དབང་བསྟན་འཛིན་གྱི་ཏེ་ད་ཆོས་རྗེ་འབྲུག་པ་ཀུན་ལེགས་ཀྱི་སྲས་སྨོ་ལགས། ངག་དབང་བསྟན་འཛིན་ངག་དབང་བསྟན་འཛིན་གྱི་སྲས་ཚེ་དབང་བསྟན་འཛིན་སྦེ་འཁྲུངས། དེ་ལས་དཔལ་འབྲུག་པ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཡབ་བསྟན་པའི་ཉི་མའི་གི་སྲས་ལུ་འཁྲུངས། དེ་ལས་ཏེ་དུས་རབས་17པའི་ནང་ལུ་ཏེ་ཡར་རྟ་མགོ་མར་སྤང་རི་ཟམ་པ་ལུ་ཏེ་བཞུགས་བཞུགས་པ་ར་ཏེ་ཨ་ནཱ་ལས་དེ་ལས་ཏེ་ཡར་རྟ་མགོ་བླ་མ་ཡབ་ཚེ་དབང་བསྟན་འཛིན་འཁོར་དང་བཅས་པ་མར་བྱོན། ཆོས་གཞིས་ཆ་མཉམ་ཕུལ། བསྟན་པའི་གི་སྦྱིན་བདག་ཁས་བླངས། ལུས་ངག་ཡིད་གསུམ་བླ་མ་ལུ་ཕུལ་ཏེ་གི་སྦེ་ཨ་ནཱ་ལས་དེ་ལས་ཏེ་བསྟན་པའི་གི་གཞི་མ་ད་ཨ་ནི་སྦེ་བཙུགས་བཙུགསཔ་ཨིན་ཟེར། ཆོས་སྲིད་ལུགས་གཉིས་ཀྱི་བསྟན་པའི་གཞི་མ་ལགས། ད་ཨ་ནི་སྦེ་ཨིན་མས་ཟེར་ཞུ་དོ་ལགས། ད་ད་རེས་འདི་ཏེ་ང་བལྟ་བ་ཅིན་ཏེ་ལོག་ཤུལ་ཤུལ་ང་བཅས་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་བྱོནམ་ད་ལུ་ཡང་དེ་ལས་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཞལ་ཆེམས་ལྟར་དུ་སྦེ་ར་ཏེ་རུང་ཏེ་ཕ་ཇོ་འབྲུག་སྒོམ་ཞིག་པོ་ཁོ་ར་གི་ཏེ་སྲས་ཚེ་དབང་བསྟན་འཛིན་གྱི་རྣམ་པ་སྦེ་ཡང་སྲིད་ཏེ་སྐུ་དེའི་སྐུ་ལུ་བྱོན་ཏེ་གི་སྦེ་ཏེ་ག་དེམ་ཅིག་ཞབས་ཏོག་ཞུ་ནུག་ལགས། གནམ་མེད་ས་མེད་ཀྱི་ཞབས་ཏོག་ཏེ་ད་བླ་མ་ལུ་ཨ་ནི་བཟུམ་མའི་ཞབས་ཏོག་ཞུ་མི་དཔེ་བཞག་ས་ཅིག་སྲས་ཚེ་དབང་བསྟན་འཛིན་སྦེ་བརྩིཝ་ཨིན་པས་ལགས། ད་ཨ་ནི་སྦེ་འབད། ད་ཨ་ནི་འདི་ཚུ་ཆ་མཉམ་ར་ཏེ་ང་བཅས་ཡར་ལས་མར་གོ་རིམ་སྦེ་དེད་དེ་འོང་དགོ་པས་ག་ཅི་འབད་རུང་སྨོ། ཏེ་ད་ལས་སྔ་མ་སྔ་མ་སྔོན་དུ་སོང་འབྲས་བུ་ཕྱི་མ་ཕྱི་མ། རྒྱུ་སྔ་མ་སྔ་མ་སྔོན་དུ་སོང་འབྲས་བུ་ཕྱི་མ་ཕྱི་མ་སྦེ་བྱུང་སྟེ་གི་སྦེ་ད་ཨ་ནི་ལུ་ལས་རྒྱུ་འབྲས་ཟེར་ད་ཨ་ནི་སྦེ་ཨིན་མས་ཟེར་ཞུ་ནི་ལགས། ད་ད་རེས་ཀྱི་སྐབས་སུ་བབ་པ་འདི་ད་ཨ་ནི་ཅིག་སྦེ་བཞག་དགོ་བཟུམ་ཅིག་འདུག། ད་ནཱ་ལས་མར་ཏེ་ད་ང་བཅས་ར་སེང་གེ་མཚན་ཅན་གཉིས་པ་ཏེ་གཞོན་ནུ་སེང་གེ། ད་སེང་གེ་མཚན་ཅན་དགུ་ཡི་གི་འདི་ང་བཅས་ཀྱི་ཀུན་མཁྱེན་གྱི་ནང་ལུ་ཏེ་ཆ་ཚང་ཅིག་མིན་འདུག་ལགས། ཨིན་རུང་ཡང་ང་གིས་ད་རྣམ་ཐར་གཞན་ག་ར་ཁོ་ར་ཕར་ཏེ་ད་ཨ་ནི་བཀའ་བརྒྱུད་གྲུབ་ཐོབ་རྒྱལ་མཚན་གྱི་རྣམ་ཐར་ནང་ལུ་ཡང་སེང་གེ་མཚན་ཅན་དགུ་གོ་རིམ་ཆ་ཚང་མིན་ནུག། ཏེ་ད་ཏེ་ཡར་བོད་ཀྱི་ཏེ་ང་བཅས་ར་གདན་རབས་རིམ་བྱོན་གྱི་རྣམ་ཐར་མདོར་བསྡུས་སྐལ་ལྡན་དད་པའི་ས་བོན་ཟེར་མི་ཅིག་འདུག་ལགས། ད་ཨ་ནི་འདི་ཚུ་ནང་ལས་ཚུར་བཏོན་ཏེ་གི་སྦེ་ད་ཏེ་ང་བཅས་ར་གདན་ས་བརྒྱུད་པ་ཨིན་མས། གདན་ས་བརྒྱུད་པ་གི་འདི་ང་བཅས་ར་གིས་མ་ཤེས་པ་ཅིན་ཏེ་གཞན་གྱིས་རུང་དེ་ནང་ལུ་བལྟ་དགོ་པས་མི་ཨིན་མས། ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་མར་སྦེ་དབོན་རས་དར་མ་སེང་གེ་ལས་མར་སྦེ་སེང་གེ་མཚན་དགུ། དེ་ལས་ནཱ་སྦེ་ཏེ་ད་རིགས་གསུམ་རྣམ་འཕྲུལ། དེ་གི་ཤུལ་ཤུལ་ཏེ་དྲིན་ཅན་ཤེས་རབ་བཟང་པོ་གི་སྲས་སུ་ལུ། སྤྱན་རས་གཟིགས་ཀྱི་སྤྲུལ་པ་ཤེས་རབ་བཟང་པོ་གི་སྲས་སུ་ལུ་ཏེ་རྒྱལ་དབང་རྗེ་ཀུན་དགའ་དཔལ་འབྱོར། དེ་ལས་མར་བརྒྱུད་པའི་ཤུལ་ལས་ཏེ་ད་རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱི་ནུ་གཅུང་ཨིན་ན་ཅིག་གི་ད་དེ་ནང་ལས་མར་ཐོན་མ་ཨ་ནི་སྲས་སུ་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཨིན་མས། དེ་བཟུམ་སྦེ་ང་བཅས་ར་ཆོས་རྗེ་འབྲུག་པ་ཀུན་ལེགས་མས། ད་འབྲུག་ལུ་བཀའ་དྲིན་ཆེ་ཤོས་ཅིག། ཏེ་དེ་ཚུ། དེ་ལས་སྦེ་ཏེ་འབྲུག་ཆེན་ངག་དབང་ཆོས་རྒྱལ་གྱི་སྲས་ཡོངས་འཛིན་ངག་གི་དབང་ཕྱུག། ཡོངས་འཛིན་ངག་གི་དབང་ཕྱུག་གི་སྲས་ངག་དབང་ཆོས་ཀྱི་རྒྱལ་པོ། ཆོས་ཀྱི་རྒྱལ་པོ་གི་སྲས་བསྟན་པའི་ཉི་མ། བསྟན་པའི་ཉི་མའི་གི་སྲས་སྐྱབས་མགོན་ངག་དབང་རྣམ་རྒྱལ། ངག་དབང་རྣམ་རྒྱལ་གྱི་སྲས་ཏེ་གདུང་སྲས་འཇམ་དཔལ་རྡོ་རྗེ་གུ་ཚུན་ཚོད་ཏེ་ཡར་ལས་མར་གཙང་པ་རྒྱ་རས་ཀྱི་གདུང་བརྒྱུད་མ་ཉམས་པ། དེ་བཟུམ་སྦེ་ཕར་ལས་མར་འབད་བ་ཅིན་ཏེ་རྒྱལ་སྲས་བསྟན་འཛིན་རབ་རྒྱས། ཆོས་རྗེ་འབྲུག་པ་ཀུན་ལེགས་ཀྱི་སྲས་ངག་དབང་བསྟན་འཛིན། ངག་དབང་བསྟན་འཛིན་གྱི་སྲས་ཚེ་དབང་བསྟན་འཛིན། ཚེ་དབང་བསྟན་འཛིན་གྱི་སྲས་རྒྱལ་སྲས་བསྟན་འཛིན་རབ་རྒྱས། ད་ང་བཅས་ཆ་མཉམ་ར་ཨ་ནི་ལུ་ཏེ་དཔལ་ལྡན་འབྲུག་པའི་གི་གདུང་ཟེར་ཞུཝ་ཨིན་པས་ལགས། ད་ཨ་ནི་སྦེ་འབད་ད་ཨ་ནི་འདི་ཚུ་ང་བཅས་ར་དཔལ་ལྡན་འབྲུག་པའི་གི་གདུང་ཨིན། དེ་གིས་མ་དོ་བར་ང་བཅས་དེ་ཚེ་ཞུ་དོ་བཟུམ་སྦེ་སེང་གེ་མཚན་དགུ་རིགས་གསུམ་རྣམ་འཕྲུལ་འདི་ཚུ་ཆ་མཉམ་ར་ང་བཅས་ར་གདན་ས་བརྒྱུད་པ་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ཀྱི་སྤུངས་ཐིམ་གྲྭ་ཚང་ལྟེ་བ་འདི་གདན་ས་བརྒྱུད་པ་ཨིན། གདན་ས་བརྒྱུད་པ་ཨིནམ་ལས་བརྟེན་ཏེ་གིས་ཏེ་གདན་ས་བརྒྱུད་པ་ལས་མར་བྱོན་མི་གི་བླ་མའི་གི་རིམ་པ་འདི་ཚུ་ང་བཅས་ར་གིས་མ་ཤེས་པ་ཅིན་ཏེ་གཞན་གྱིས་རུང་ཤེས་དགོ་པས་མིན་ནུག། ཤེས་རུང་ཏེ་ཁོང་ཡང་སྐྱེལ་མི་བཏུབ་ཟེར་ཞུ་ནི། ཨ་ནི་འབདཝ་ད་ཨ་ནི་ང་བཅས་ཀྱི་ལས་འགན་ཨིན་པ་མཁྱེན་ཏེ་གིས་སྦེ་ད་ང་བཅས་ར་ནཱ་ད་རེས་ནངས་པ་ཏེ་གདན་ས་བརྒྱུད་པ་ཨིན་ཟེར་སྡོདཔ་འོང་། སེང་གེ་མཚན་དགུ་ར་རྩི་མི་ཚུགས་འོང་། སེང་གེ་མཚན་དགུ་རྩི་ཟེར་བ་ཅིན་མར་ལྷ་ཁང་དཀར་པོའི་གི་ཡར་ཨ་ནཱ་ཕར་ཡོད་མི་གི་སེང་གེ་དགུ་རྩི་རྩི་སྦེ་སྡོད་འོང་ག་ཡང་མི་ཤེས་ལགས། ད་ཨ་ནི་འབདཝ་ད་ཨ་ནི་ལོ་རྒྱུས་འདི་ཚུ་ཤེས་དགོཔ་གནམ་མེད་ས་མེད་ཁག་ཆེ། ཏེ་དེ་ལས་བརྟེན་ཏེ་གིས་ནཱ་ལས་མར་ཏེ་ད་དབོན་རས་དར་མ་སེང་གེ་མཚན་དགུ་ཡི་ནང་ལས་ཏེ་དབོན་རས་དར་མ་སེང་གེ་འདི་འགྱོ་ཚར་ཡི། ཏེ་ནཱ་ལས་མར་ཏེ་ང་བཅས་ར་གཞོན་ནུ་སེང་གེ་ལས་མར་འབད་ད་རུང་སེང་གེ་མཚན་བརྒྱད་ལྷག་འགྱོ་ཡོད། ཏེ་རིགས་གསུམ་གྱི་རྣམ་འཕྲུལ་ཡོད་སྨོ་ཤིག་ལགས། ད་ཨ་ནི་འདི་ཚུ་རིམ་པ་བཞིན་དུ་སྦེ་ཏེ་ད་ད་རེས་ཀྱི་སྐབས་ནང་ལུ་མ་ཤེས་པ་ཅིན་ཏེ་ནཱ་ལས་མར་ཏེ་ད་ཤེས་པའི་གི་གོ་སྐབས་ཡང་མི་འོང་ནི་མས་ལགས། དེ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་གིས་ཀུན་མཁྱེན་རིན་པོ་ཆེ་ཁོ་ར་གི་ནང་མིང་འདི་འབད་ས་ཅིག་རུང་ད་སོ་སོའི་དད་པ་ར་ཨིན། ཏེ་གཞན་དང་གཞན་ལས་ཁ་བསྐང་སྟེ་གིས་སྦེ་ཏེ་སེང་གེ་མཚན་དགུ་གི་རྣམ་ཐར་འདི་ཚུ་གང་ལ་གང་འཚམ་ཅིག་ལགས། ཏེ་ང་རང་གིས་ག་ཤེས་ཤེས་མཐོང་མཐོང་ཏེ་ནཱ་རྣམ་ཐར་ནང་ཡོད་མི་ད་རྒྱས་ཤིང་རྒྱས་པ་སྦེ་བཤད་པ་འདི་ཏེ་རྒྱས་སྤྱི་ལུ་རྒྱས་བཤད་རྐྱབ་སྡོད་པ་ཅིན་དེ་ལས་ཏེ་མར་འགྱོ་ཡི་གསུངས་མི་ནུག། ཨིན་རུང་ཧ་ལམ་ཁོ་རའི་གི་གནད་ཁག་ཆེ་ཏོག་ཏོ་ཚུ་བདའ་སྟེ་གིས་སྦེ་ཏེ་ད་སོ་སོའི་དད་པ་ར་རྩ་འགེངས་ཏེ་ཕུལ་ལགས། ཏེ་ད་ལས་ཕར་ཡང་ཏེ་ང་བཅས་ར་དཔལ་ལྡན་འབྲུག་པའི་རྩྭ་ས་དཔལ་ལྡན་འབྲུག་པའི་ཆུ་འཐུང་འཐུངམ་ཅིག་ཨིན་མས་ཨིན་མས། བཀའ་དྲིན་ལན་ལོན་བདག་ལ་ཐུགས་མེད་ཀྱང་། ལུས་ངག་ཡིད་གསུམ་གང་གིས་སྦང་སྦྱར་ནས། ཚུལ་གནས་ཐོས་བསམ་སྒོམ་ལ་འབད་པ་ཡིས། ཁྱོད་ཀྱི་བསྟན་པ་འཛིན་སྐྱོང་སྤེལ་བར་ཤོག་ཟེར་ཀུན་མཁྱེན་རིན་པོ་ཆེ་གིས་ཏེ་ད་གསུངས་དོ་བཟུམ་སྦེ་ར་ཏེ་དེ་སྦེ་ར་ཕྱག་ཞུ་འོང་ཟེར་ཞུ་ནི་ལགས། ལགས་སོ། ད་རེས་ད་ལྟོ་འདི་ཕ་ཇོ་འབྲུག་སྒོམ་ཞིག་པོ་གི་ལོ་རྒྱུས་མདོར་བསྡུས་ད་རྒྱས་ཤིང་རྒྱས་པ་ཆ་མཉམ་ཤེས་དགོ་པ་ཅིན་ཁོ་རའི་རྣམ་ཐར་རྒྱས་པའི་ནང་ར་གཟིགས་དགོ་ཟེར་ཞུ་དོ་ལགས། ལགས་སོ།